ཉན་ན་ལེགས་བཤད་བྱེ་བའི་སྒོ་འབྱེད་ཅིང་། རྩོད་ན་ཕས་ཀྱི་རྒོལ་བ་མ་ལུས་འཇོམས། རྩོམ་ན་ཐུབ་པའི་དགོངས་པ་ཐོགས་མེད་བརྒྱུད། ཕྱོགས་ལས་རྣམ་པར་རྒྱལ་ལ་གུས་ཕྱག་འཚལ་ཟེར། ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་མཛད་པའི་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ད་བཤད་པའི་སྐབས་སུ་ལུ་ད་སྤྱིར་བཏང་གི་ཏེ་དེ་ནང་ལུ་ད་དུམ་བུ་འབད་བ་ཅིན་དུམ་བུ་གསུམ་ཨིན་ལགས། ཏེ་སྟོན་པ་འཇིག་རྟེན་དུ་བྱོན་པའི་གི་ཚུལ། དེ་གི་བསྟན་པ་རིན་པོ་ཆེ་གི་སྒྲོམ་བརྩམས་ཚུལ། དེའི་གཅེས་སྤྲས་སུ་མཛད་པའི་མཁན་པོ་ཇི་ལྟར་བྱོན་ཚུལ་ཟེར། ད་དུམ་བུ་གསུམ་སྦེ་ཏེ་བཤད་པའི་གི་ནང་གསེས་ལུ་ད་གཉིས་པ་ཡན་ཆད་བཤད་ཚར་ཡི་ལགས། ད་གསུམ་པ་དེའི་གཅེས་སྤྲས་སུ་མཛད་པའི་གི་དེ་ལས་ད་ང་བཅས་ར་མཁན་པོ་ཇི་ལྟར་བྱོན་ཚུལ་འདི་ཨིན་མས། ད་ཨ་ནི་ལུ་ཏེ་ད་བསྟན་པའི་གི་གཏད་རབས་ཏེ་ཐེག་ཆེན་བསྟན་པའི་གི་གཏད་རབས་མས་ག་ཅི་ལོ། ཨ་ནི་ལུ་དང་པ་ར་ཏེ་བཀའ་བསྡུ་བ་པོ་གིས་ག་དེ་སྦེ་བསྡུ་ཅི་ག། དེ་ལས་བསྟན་པའི་གི་གཏད་རབས་ཏེ་ཐེག་ཆེན་ཇི་ལྟར་རྒྱས་པའི་ཚུལ་ཟེར་གསུམ་འདུག་ལགས། ད་ཨ་ནི་གསུམ་གྱི་ནང་ལས་ཏེ་གཉིས་པ་ཡན་ཆད་ཏེ་ཞུ་ཚར་ཡི། ད་སྐབས་སུ་བབ་པ་གསུམ་པ་དེ་ལས་ཏེ་ང་བཅས་ར་ཐེག་ག་ཅི་ལོ། ད་ས་བཅད་འདི་གོ་རིམ་འདི་ཨིན་པས། དེ་ལས་ཏེ་ཐེག་ཆེན་ཇི་ལྟར་རྒྱས་པའི་གི་ཚུལ་བཤད་པ་འདི་ཚུལ་བཤད་པའི་གི་སྐབས་ཨིན་པས་ལགས། ད་ཐེག་ཆེན་ཇི་ལྟར་རྒྱས་པའི་གི་ཚུལ་བཤད་པ་འདི་ལུ་ཡང་ཏེ་གཉིས་འདུག། ཏེ་རྒྱུ་ཡི་ཐེག་པ་ཏེ་ང་བཅས་ར་མདོ་མཚན་ཉིད་ཐེག་པའི་གི་བསྟན་པ་ག་དེ་སྦེ་ཏེ་རྒྱས་ཅི་ག། ཏེ་དེ་ལས་གསང་སྔགས་རྡོ་རྗེ་ཐེག་པའི་གི་ཏེ་ད་འབྲས་བུའི་གི་ཐེག་པ་ཇི་ལྟར་དར་བའི་ཚུལ་ཟེར་རྣམ་པ་གཉིས་འདུག་པ་ལགས། ད་ཨ་ནི་གཉིས་ཀྱི་ནང་ལས་ང་བཅས་ར་མདོ་མཚན་ཉིད་ཐེག་པའི་སྐབས་ཀྱི་འདི་ཏེ་དང་པ་ཡང་ཏེ་ད་ང་བཅས་ར་ཐེག་ཆེན་ཇི་ལྟར་དར་བའི་ཚུལ་འདི་ལུ་རྒྱུ་ཡི་ཐེག་པ་དར་བའི་ཚུལ་དང་འབྲས་བུའི་ཐེག་པ་དར་བའི་ཚུལ་ཟེར་གཉིས་ཡོད་པའི་ནང་ལས་རྒྱུ་ཡི་ཐེག་པ་དར་ཚུལ་དེ་བཤད་ཚར་ཡི། ད་གསུམ་པ་འབྲས་བུའི་གི་ཐེག་པ་དར་བའི་སྐབས་ཨིན་ལགས། ད་ཨ་ནཱ་ནང་ལུ་ཡང་ཏེ་ད་ང་བཅས་ར་འབྲས་བུའི་ཐེག་པ་དར་ཚུལ་འདི་ལུ་ཡང་ཏེ་འཛམ་བུ་གི་གླིང་ལུ་གསང་སྔགས་ག་དེ་སྦེ་དར་ཡི་ག། ད་དེ་ལས་སྤྱིར་བཏང་གི་འབྲས་བུའི་གི་ཐེག་པ་ཇི་ལྟར་དར་ཡི་ག། ད་དེ་ནང་ལས་ཏེ་འཛམ་བུ་གླིང་ལུ་གསང་སྔགས་ཀྱི་བསྟན་པ་ག་དེ་སྦེ་དར་ཡི་ག། བོད་ལུ་ཏེ་བསྟན་པའི་གི་བྱུང་ཚུལ་ཟེར་གཉིས་འདུག་པ། ད་ཨ་ནི་གཉིས་ཡོད་པའི་གི་ནང་ལས་ད་ང་བཅས་ར་སྤྱིར་བཏང་གི་འཛམ་བུ་གླིང་ལུ་ཏེ་གསང་སྔགས་ཀྱི་ཐེག་པ་དེ་ག་དེ་སྦེ་དར་ཡི་ག་ཏེ་བཤད་ཚར་ཏེ་གི་སྦེ་ད་ལེའུ་འབད་བ་ཅིན་ལེའུ་ལྔ་པ་ནང་ལྷོད་ཅི། ཏེ་ལེའུ་ལྔ་པ་ད་བོད་ཀྱི་སྐབས་ཏེ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་གཉིས་ཡོད་པའི་ནང་ལས་ཏེ་བསྟན་པ་སྔ་དར་ལུ་ཏེ་ད་ག་དེ་སྦེ་བྱུང་ཡི་ག་ཟེར་ལོ་རྒྱུས་འདི་ཨིན་ལགས། ད་ཨ་ནཱ་འབདཝ་ལས་ཏེ་བོད་ཀྱི་ལོ་རྒྱུས་བཏང་ས་ད་གསུང་རྩོམ་གྱི་ནང་ཁོངས་ནང་ལུ་ཏེ་ང་བཅས་ར་བོད་ཀྱི་ལོ་རྒྱུས་གནམ་མེད་ས་མེད་མེད། ཏེ་མང་ཆེ་བ་རྒྱ་གར་འཕགས་པའི་ཡུལ། བྱང་ཤམ་བྷ་ལ། ནུབ་ཕྱོགས་ཨུ་རྒྱན་གྱི་ཡུལ། ཁ་ཆེ། རྒྱ་གར་ལྷོ་ཕྱོགས། ད་དེ་དང་བཅས་པ་གི་ད་ལོ་རྒྱུས་ཙང་ཙང་ཨིན་མས་སྨོ་ཤིག་ལགས། ད་ཨ་ནཱ་འབད་སྒང་ལས་ད་བོད་ཀྱི་རྒྱལ་རབས་འདི་ལུ་ད་ང་བཅས་ར་འདྲཝ་མ་འདྲཝ་བཤད་ཚུལ་ལེ་ཤ་འདུག་ལགས། ཏེ་ད་རེས་ནངས་པ་ཞིབ་འཚོལ་འབད་མི་ཚུ་གིས་འབད་ས་ཅིག་རུང་ཏེ་ལེ་ཤ་ཅིག་ར་སླབ་ནི་འདུག། ད་ཨ་ནི་སྦེ་འབདཝ་ད་ལུ་ད་ད་ལྟོ་ནཱ་ལས་མར་ང་གིས་བཤད་མི་འདི་ད་རུང་ཀུན་མཁྱེན་རིན་པོ་ཆེ་ཁོང་ར་གིས་ཏེ་ད་རོགས་ཡང་ཧེ་མ་ལས་ཀྱི་ད་ཡིག་ཆ་རྙིངམ་འདི་ཚུ་ལུ་ཏེ་དང་ཕུ་བོད་ཀྱི་ཡིག་ཚང་རྙིངམ་འདི་ཚུ་ལུ་ཏེ་ད་གཞི་བཞག་སྟེ་གི་སྦེ་བཤད་བཤདཔ་ཨིན་པས་ལགས། ད་ཨ་ནི་གིས་ནཱ་ལས་མར་དེ་སྦེ་ཞུ་ནི་ཨིན་ཟེར་ཞུ་དོ། ད་གཉིས་པ་བོད་དུ་བསྟན་པ་ཇི་ལྟར་བྱུང་བའི་ཚུལ་འདི་ལུ་སྔ་དར་དང་ཕྱི་དར་གྱི་གཉིས་ཡོད་ཟེར། བསྟན་པ་སྔ་དར་དང་ཕྱི་དར་ཟེར། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་ཏེ་ད་རེས་ནངས་པ་ཆོས་ལུགས་ནང་ལུ་ཡང་ཏེ་སྔ་འགྱུར་རྙིང་མ་དང་ཕྱི་འགྱུར་གསར་མ་ཟེར་ཏེ་གཉིས་འོང་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ལགས། ད་ཨ་ནི་འབདཝ་ད་ལུ་ད་སློབ་དཔོན་ཤེས་རབ་གོ་ཆ་གིས་ཏེ་མཛད་པའི་གི་ལོ་རྒྱུས་ཡོད་དོ་མས། བོད་ཀྱི་ལོ་རྒྱུས། ད་ཨ་ནཱ་ལུ་འབད་བ་ཅིན་སློབ་དཔོན་ཤེས་རབ་གོ་ཆས་སྐྱ་སེང་བུ་ལྔ་དང་སྒྲ་སྙན་དཔུང་ཚོགས་ཡན་ལག་12འཐབ་པའི་ཚེ་ཟེར། ད་སྐྱ་སེང་བུ་ལྔ་ཟེར་མི་འདི་ཚུ་ཧེ་མ་ཏེ་ད་གནམ་མེད་ས་མེད་ཀྱི་ཏེ་ད་ལོ་ད་ད་རེས་ནཱ་ལས་ཡར་ལོ་རྩིས་རྐྱབ་པ་ཅིན་ལོ་2000ལྷགཔ་ཅིག་གི་ཧེ་མ་ཨིན་མས་ཟེར་མས་པ། ད་རེས་ནངས་པ་ཞིབ་འཇུག་འབད་མི་ཚུ་གིས་ད་སྐྱ་སེང་བུ་ལྔ་ཟེར་མི་འདི་ཚུ་ང་བཅས་ཀྱི་ནཱ་འཇིག་རྟེན་ནང་ལུ་བྱོན་མི་གི་ཏེ་སྐབས་ལུ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་གི་སྐབས་ལུ་ཏེ་སྤྱིར་བཏང་གི་ཡོངས་གྲགས་འདི་ཨ་ནི་སྦེ་ར་བཤདཔ་ཨིན་པས་ལགས། བོད་བོད་ཟེར་མི་འདི་ཏེ་ད་ང་བཅས་ར་ཏེ་ད་སློབ་དཔོན་ཤེས་རབ་གོ་ཆ་གིས་འབད་བ་ཅིན་ཏེ་ཧེ་མ་སྐྱ་སེང་གི་བུ་སྤུན་ལྔ་ཟེར་རྒྱ་གར་ནང་ལུ་ཏེ་ད་བུ་སྤུན་ལྔ་འདུག། གནམ་མེད་ས་མེད་སྟོབས་ཆེ་དྲགས་ལགས། ཏེ་ཨ་ནི་དང་དེ་ལས་སྒྲ་སྙན་དཔུང་ཚོགས་12། དཔུང་ཚོགས་ཡན་ལག་12འབད་མི་ཅིག་ཡོད་ཟེར། ཨ་ནི་གུ་དམག་འཐབ་སྟེ་གི་སྦེ་དེ་ལས་རྒྱལ་པོ་རུ་པ་ཏི་ཞེས་པ་དམག་1000དང་བཅས་བོད་མི་གི་ཆས་སུ་ཞུགས་ཏེ་རི་གངས་ཅན་གྱི་དབུས་སུ་བྲོས་པ་ལས་ཆད་པ་བོད་དོ་ཟེར། ད་ཨ་ནི་ཡོངས་གྲགས་ཨ་ནི་སྦེ་ཡོད་པས། ཏེ་ད་ཧེ་མ་ཏེ་ད་སྐྱ་སེང་བུ་ལྔ་དང་སྒྲ་སྙན་དཔུང་ཚོགས་12དམག་འཐབ། སྒྲ་སྙན་དཔུང་ཚོགས་12ཕམ་སྟེ་གི་སྦེ་ཏེ་ཡར་ཧི་མ་ལ་ཡའི་རི་སུལ་འདི་ཚུ་ནང་ལས་རི་བོ་གངས་ཅན་གྱི་ཕྱོགས་སུ་ལུ་ནཱ་ལས་ཡར་ཏེ་ག་ཡ་ར་བྱོག་སྟེ་གི་སྦེ་དེ་ལས་ཏེ་ཨ་ནི་ཕར་དང་ཚུར་ཁ་གཏོར་འགྱོཝ་ད་ལུ་ཏེ་གཅིག་གིས་གཅིག་ལུ་ཏེ་ང་བཅས་ར་འབོཝ་ད་ལུ་བོད་ཟེར་དེ་སྦེ་ཏེ་བྱུང་བྱུངམ་ཨིན་ཟེར་བོད་ཀྱི་བཤད་ཚུལ་ཅིག་ཨ་ནི་སྦེ་འདུག་ལགས། ཏེ་ད་རེས་ནངས་པ་རོགས་ནཱ་ང་བཅས་ར་ལྟ་བུ་ན་བུ་ལོ་རྒྱུས་ཀྱི་ཐོག་ལུ་གནམ་མེད་ས་མེད་མཁས་པ་ཡོད་མི་ཏེ་དགེ་བཤེས་བི་རི་འཇིགས་མེད་ཟེར་འདུག་པ་སྨོ། ཝཱ་ར་ཎ་སི་གི་ཏེ་བཞུགས་མི་ཅིག། ད་ཁོང་གིས་ད་ལྟོ་ཉེ་ཆར་དེ་སྦེ་གསུངས་གསུངསམ་ཅིག་འདུག་ལགས། བོད་ཟེར་མེན་པ་ཅིན་ད་ བོ་ཊ་ཟེར་ཏེ་བོཊ་ཟེར་ཨིན་པས་ཟེར། བ་ཧ་བཏགས་བྷ། བ་ན་རོ་བོ། ཏ་ལོ་ཊ། བོཊ་ཟེར། ཨ་ནི་ཏེ་དེ་གི་ལོ་རྒྱུས་ཅིག་ཁོ་གིས་ཕར་རོགས་ཁ་གསལ་སྦེ་ཁོ་ར་གིས་ཏེ་ད་རེས་ནངས་པ་ཨ་ནི་ཡོངས་འབྲེལ་འདི་ཚུ་ནང་ཐོན་ནི་འདུག་ལགས། ཏེ་དེ་ལས་ང་བཅས་ར་ཕེསི་བུཀ་འདི་ཚུ་ནང་འདུག། ཏེ་ཨ་ནི་མི་གི་ལོ་རྒྱུས་ཅིག་དེ་ར་འདུག་ལགས། བོཊ་ཟེར་མི་འདི་ལས་ཏེ་བོད་ཟེར་ཕར་སྒྲ་འཇུག་སྟེ་འགྱོ་འགྱོཝ་ཨིན་པས་ཟེར། ད་ཨ་ནི་སྦེ་འབད་མི་ཅིག་འདུག་ལགས། ད་ཏི་བེཊ་ཟེར། ད་ཨ་ནི་འདི་ཚུ་ད་བྱུང་ཁུངས་དཔྱད་པ་ཅིན་ད་ལོ་རྒྱུས་འདི་ལུ་ང་བཅས་ར་ཏེ་ཡིག་ཆ་རེ་རེ་ནང་ལས་རེ་རེ་ཐོན་པའི་སྒང་ལས་ད་མི་ཚེ་གཅིག་ཏེ་ད་དེ་ནང་ལུ་བཏང་སྟེ་གི་སྦེ་འབད་དེ་འབད་ས་ཅིག་རུང་ལཱ་ཁག་རྐྱབ་ནི་བཟུམ་ཅིག་འདུག། ད་གཅིག་གི་རྗེས་སུ་འབྲང་པ་ཅིན་གཅིག་གིས་འདི་ཏེ་མ་བདེནམ་བཟུམ་སྦེ་ཏེ་དེ་སྦེ་འགྱོ་ནི་འདི་ཁོ་ར་ལོ་རྒྱུས་ཀྱི་ལུགས་སྲོལ་མས་པ། ད་ཨ་ནི་སྦེ་བཞག། ད་ང་བཅས་བཟུམ་ཅིག་འབད་བ་ཅིན་ཏེ་ལོ་རྒྱུས་ཀྱི་ཐད་ལུ་གནམ་མེད་ས་མེད་ཀྱི་ཏེ་མཁས་པ་ག་ནི་མེད་ལགས། ཞིབ་འཚོལ་འབདཝ་མེད། ཨ་ཙི་རེ་ཏེ་ད་རྣམ་ཐར་ཆོས་འབྱུང་འདི་ཚུ་ནང་ལུ་ཏེ་མཇལ་འགྱོཝ་མ་གཏོགས་ཅིག་པོ་དེ་ལུ་ཆེད་དུ་གཉེར་ཏེ་གི་སློབ་སྦྱོང་ཡང་ག་ནི་འབདཝ་མེད། ཏེ་ད་རེས་ནངས་པ་རུང་ཏེ་ད་ལོ་རྒྱུས་ལུ་མཁས་པ་ཟེར་མི་སེར་གྱི་མཁས་པ་ལེ་ཤ་འདུག། ཏེ་ལྷག་པར་དུ་ཏེ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆ་བཞག་ས་འདི་བར་སྐབས་ཅིག་ལས་ཏེ་ང་བཅས་ར་བོད་ཀྱི་རྒྱལ་རབས་འབད་རུང་ཡང་ཏེ་ང་བཅས་ར་མཁས་དབང་ཨ་མདོ་དགེ་འདུན་ཆོས་འཕེལ་གྱིས་མཛད་མི་བོད་ཀྱི་རྒྱལ་རབས་དེབ་ཐེར་དཀར་པོ་འདི་ཚུ་བཞགཔ་ཨིན་པས་ལགས། ཏེ་ད་དེ་ཚུ་ནང་འབད་བ་ཅིན་ད་རུང་དེ་ཚུ་གི་བཤད་སྲོལ་ལུགས་སྲོལ་སོ་སོ་ཅིག་འདུག། ད་ཨ་ནི་སྦེ་འབདཝ་ད་ལུ་ད་དེ་ནང་ལུ་ད་ཧ་ལམ་ཅིག་མགུ་འཁྲུལ་བའི་གི་གཞི་ཚ་སུ་ཅིག་སྦེ་ཏེ་ང་བཟུམ་ཅིག་འབད་བ་ཅིན་ཏེ་མགུ་རང་ཐག་ལྟར་འཁོར་བ་ཟེར་མི་འདི་ད་ཨ་ནི་སྦེ་འོང་དོ་ཟེར་ཞུ་ནི། ཏེ་གང་ལྟར་ཡང་ད་ནཱ་ལས་མར་ཀུན་མཁྱེན་རིན་པོ་ཆེ་ཁོ་ར་གིས་ཏེ་ཆོས་འབྱུང་བསྟན་པའི་པདྨ་དགའ་བའི་ཉིན་བྱེད་ནང་ལུ་ཏེ་གསུངས་མི་ལྟར་དུ་སྦེ་ཏེ་ང་གིས་མར་ཞུ་བ་ཅིན་ལགས། ད་ཨ་ནི་ཧེ་མ་སློབ་དཔོན་ཤེས་རབ་གོ་ཆ་གིས་ཏེ་སྐྱ་སེང་བུང་སྤུན་ལྔ་དང་དགྲ་གཉེན་དཔུང་ཚོགས་ཡན་ལག་12་དམག་འཐབ་སྟེ་གི་སྦེ་ཏེ་དགྲ་གཉེན་དཔུང་ཚོགས་12་ཕམ་བྱོག་འགྱོཝ་ད་ལུ་རྒྱལ་པོ་རུ་པ་ཏི་ཞེས་པ་དམག་1000་དང་བཅས་ཏེ་གི་སྦེ་ཏེ་བུད་མེད་ཀྱི་ཨམ་སྲུ་གི་གཟུགས་སུ་བཟོ་སྟེ་གི་སྦེ་རི་གངས་ཅན་གྱི་དབུས་སུ་ཟེར་ད་ཧི་མ་ལ་ཡའི་གི་ཕྱོགས་སུ་མས་པ་ལགས། ཏེ་བྲོས་པ་ལས་ཏེ་ཆད་པ་ལུ་ཏེ་གཅིག་གིས་གཅིག་ལུ་འབོདཔ་ད་ལུ་བོད་ཟེར་བོད་དོ་ཟེར། ད་འཁྲུག་པ་དེ་ནི་ད་དེ་འདི་ལོ་རྒྱུས་ཨ་ཙི་ཅིག་ཐད་ཏོག་ཏོ་མིན་ནུག་ཟེར་བ་ཀུན་མཁྱེན་གྱིས་དགག་པ་རྐྱབ་ནུག། ཏེ་སློབ་དཔོན་ཤེས་རབ་གོ་ཆ་གིས་གསུངས་མི་འདི་འཁྲུག་པ་དེ་ནི་རྩོད་པའི་དུས་ཐོག་མར་བྱུང་བའི་ཚེ་ཡིན་ཟེར། ང་བཅས་ར་ཡར་ལས་མར་དུས་ཏེ་རྫོགས་ལྡན་བཞི་ལྡན་གསུམ་ལྡན་གཉིས་ལྡན་རྩོད་ལྡན་ཟེར་བའི་སྐབས་སུ་ལུ་ང་བཅས་ར་ཏེ་ད་ཨ་ནི་རྩོད་ལྡན་གྱི་དུས་ད་སྙིགས་མ་ལྔ་བདོ་འགོ་བཙུགས་པའི་སྐབས་ཡིན་ཟེར་མས་པ། ཏེ་བོད་ཟེར་མི་འདི་འཁྲུག་པ་དེ་ནི་རྩོད་པའི་དུས་ཐོག་མར་བྱུང་བའི་གི་ཚེ་ཡིན་ལ་ཟེར། རྫོགས་ལྡན་གྱི་དུས་གསུངས་པའི་ཟེར་ཧེ་མ་རྫོགས་ལྡན་གྱི་དུས་སུ་གསུངས་བཞག་བཞག་པའི་གི་ཏེ་འཁོར་ལོ་སྡོམ་པའི་གི་རྒྱུད་ནང་ལུ་བོད་ཅེས་ཡུལ་24གྱི་ཡ་བ་ལུ་ཡུལ་24། ད་ང་བཅས་ར་འཁོར་ལོ་སྡོམ་པའི་རྒྱུད་ནང་ལུ་ཡུལ་24། དེ་ལས་གནས་32། དུར་ཁྲོད་ཆེན་པོ་བརྒྱད། ཨ་ནི་འདི་ཚུ་ཡོདཔ་སྨོ། ད་ཨ་ནི་སྦེ་གསུངས་བཞག་པའི་གི་ནང་ལུ་ཏེ་བོད་ཟེར་ཡུལ་24གྱི་ཡ་བ་ལུ་དྲངས་ཏེ་གི་སྦེ་དེ་གི་གྲལ་ཁར་སྦེ་འདུག་ཟེར། དེ་གིས་གནོད་པས་གསུངས། དེས་ན་ད་ལྟ་བོད་ལུང་ཞེས་གྲགས་པ་འདིའི་མིང་ལས་སྤྱི་ལ་དེ་སྐད་དུ་གྲགས་ཟེར། ད་སྤྱིར་བཏང་གི་ང་བཅས་ར་བོད་ཟེར་མི་འདི་ཐ་སྙད་འདི་ཏེ་འཁོར་ལོ་སྡོམ་པའི་རྒྱུད་ནང་ལས་ཧེ་མ་རྫོགས་ལྡན་གྱི་སྐབས་ལས་ར་དེ་སྦེ་བྱུང་བཞག་པ་ཅིག་ཨིན་མས་ཟེར། རྒྱུ་མཚན་དེ་ལས་བརྟེན་ཏེ་གི་སྦེ་ད་ལྟོ་བོད་ལུང་པ་ཟེར་གྲགས་མི་འདི་ཏེ་ད་ཁུངས་གཏུགས་ས་ངོ་མ་འདི་དཔལ་འཁོར་ལོ་སྡོམ་པའི་གི་རྒྱུད་ལས་གྲགས་མི་འདི་གུ་འགྱོ་དགོ་ཟེར་མས་པ། མིང་ལས་སྤྱི་ལ་དེ་སྐད་དུ་གྲགས་ཟེར། ད་རྡོ་རྗེ་མཁའ་འགྲོ་གི་རྒྱུད་ལས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། བོད་ཡུལ་དུ་ནི་ལྷན་ཅིག་སྐྱེས། ཞི་ཞིང་གསལ་བའི་གཟུགས་ཅན་མ། ཆུ་སྲིན་རྒྱལ་མཚན་ལག་ན་ཐོགས། བྲག་གི་ཁྱིམ་ལ་བརྟེན་ཏེ་གནས། རང་བྱུང་གི་ནི་སྐྱེ་གནས་ཅན། ཞེས་ཏེ་ད་ཨ་ནི་ཚུ་གསང་སྔགས་ཀྱི་རྒྱུད་སྡེ་རྡོ་རྗེ་མཁའ་འགྲོ་གི་རྒྱུད་ནང་ལས་གསུངས་ཏེ་འདུག་ཟེར་མས་པ། ཨ་ནི་གི་སྐབས་ལུ་བོད་ཡུལ་དུ་ནི་ལྷན་ཅིག་སྐྱེས་ཟེར། ཏེ་ད་དེ་ཁར་ལུ་བོད་ཟེར་མི་གི་ཐ་སྙད་འདི་འདུག་ཟེར་མས་པ། ཏེ་ཨིན་མས། འཕགས་པ་ཀླུ་སྒྲུབ་ཀྱིས་རལ་གཅིག་མའི་སྒྲུབ་ཐབས་སྤྱན་དྲངས་ས་དེ་ཡང་ཏེ་ད་བོད་ཟེར་བ་ཅིན་ད་གཙོ་བོ་འདི་བོད་ཀྱི་གནས་ཀྱི་གཙོ་བོ་ཙཱ་རི་ཏྲ་སྦེ་བརྩིཝ་མས། ཏེ་ད་ཙཱ་རི་ཏྲ་ཡི་གནས་འདི་ཨིན་ཟེར། དེ་ལས་ཨིན་པ་དང་ཟེར། འཇམ་དཔལ་རྩ་རྒྱུད་ཀྱི་སྲོང་བཙན་སྒམ་པོའི་ལུང་དུ་ཟེར། ད་འཇམ་དཔལ་རྩ་བའི་རྒྱུད་ནང་ལུ་སྲོང་བཙན་སྒམ་པོ་གི་ལུང་ཡོད་གསུངས་མས། སྲོང་བཙན་སྒམ་པོ་ལུང་བསྟན་ཏེ། ཨ་ནཱ་ལུ་ལྷ་ལྡན་ཡུལ་ཞེས་བྱ་བ་ཡི། གངས་ཅན་རི་ཡི་ནང་གནས་པའི་ཟེརཝ་ད་ལུ་དེའི་སྐབས་ལུ་འཇམ་དཔལ་རྩ་བའི་རྒྱུད་ནང་ལུ་ལུང་བསྟན་ཏེ་འདུག་ཟེར་མས་པ། ལྷ་ལྡན་ཡུལ་ཞེས་བྱ་བ་ཡི་ཟེར་མི་འདི་ཏེ་ད་རེས་ནངས་པ་ལྷ་ས་འདི་མས་སྨོ། གངས་ཅན་རི་ཡི་ནང་གནས་པའི་ཟེར་ཕྱི་ལས་ག་ར་གངས་ཀྱིས་བསྐོར་ཏེ་གི་སྦེ་ཏེ་ཡོད་ནི་འདི་གིས་གངས་ཅན་རི་ཡི་ནང་གནས་པའི་ཟེར་ནང་ཁོག་ན་ཡོད་མི། ད་ད་རེས་ནངས་པ་ང་བཅས་ར་རྒྱལ་བ་རིན་པོ་ཆེ་གི་ཏེ་ཞབས་བརྟན་ཡོངས་གྲགས་ཁོ་རའི་གི་ཞལ་གསུངམ་ཅིག་ཡོད་པ་ཏེ། གངས་རི་ར་བས་བསྐོར་བའི་ཞིང་ཁམས་སུ། ཕན་དང་བདེ་བ་མ་ལུས་འབྱུང་བའི་གནས། སྤྱན་རས་གཟིགས་དབང་བསྟན་འཛིན་རྒྱ་མཚོ་ཡི། ཞབས་པད་སྲིད་མཐའི་བར་དུ་བརྟན་གྱུར་ཅིག་ཟེར་ཡོདཔ་སྨོ། ད་ཨ་ནི་བཟུམ་སྦེ་ཏེ་ད་ལགས། ཞེས་པའི་ལྷ་ལྡན་གྱི་གངས་ཅན་ཡང་ཡུལ་དེའི་མིང་གི་རྣམ་གྲངས་ཡིན་ཟེར། བོད་ཀྱི་མིང་གི་རྣམ་གྲངས་ཡིན་ཟེར་མས་པ་ཏེ། ལྷ་ལྡན་ལོ་གངས་ཅན་ལོ་ཟེར་མི་འདི་ཚུ། ད་དེ་ལ་ཧི་མ་ལ་ཡ་ཟེར་བྱུང་ཡང་སྤྱིར་བཏང་གི་ང་བཅས་ར་ཏེ་ད་རུང་སཾསྐྲྀཏ་ནང་འབད་བ་ཅིན་ཧི་མ་ལ་ཡ་ཟེར། ཏེ་ང་བཅས་ཀྱིས་ཚུར་འགྱོཝ་ད་ལུ་གངས་ལྡན་ཟེར། ད་ཨ་ནི་སྦེ་འོང་མི་ཨིན་ཟེར། ད་ཨ་ནི་སྦེ་འདུག་པ་ལགས། ཨ་ནི་འབདཝ་ད་ཧི་མ་ལ་ཡ་ཞེས་བྱུང་བས་སོ། དོན་ད་ལྟ་ཙཱ་རི་ཏྲར་གྲགས་པ་ད་ལྟོ་ངོ་མ་འདི་ད་ཕུ་གཏུགས་ས་འདི་ཏེ་ད་ཨ་ནི་འདི་ཚུ་ཏེ་ད་ཙཱ་རི་ཏྲ་ཏེ་རང་བྱུང་གི་གནས་ད་ཨ་ནི་ལུ་ཐུགཔ་ཨིན་ཟེར་མས། བོད་སྤྱི་འདི་དང་ བོད་སྤྱི་འདི་དང་པོ་མི་མ་ཡིན་རྣམས་ཀྱིས་བཟུང་ཡང་མིང་ཡང་མི་འདྲ་གསུངས་མས། ད་སྤྱིར་བཏང་གི་ང་བཅས་ར་བོད་སྤྱི་གི་དང་པོ་ཧེ་མ་གི་ལོ་རྒྱུས་ལུ་བལྟ་བ་ཅིན་མི་གི་འགྲོ་བ་མ་ཆགས་པའི་ཧེ་མ་ལས་མི་མ་ཡིན་འདི་ཚུ་གིས་བཟུང་སྟེ་སྡོད་སྡོད་པའི་གི་ཏེ་ཡུལ་ཅིག་ཨིན་ཟེར་བོད་འདི། དེ་འབད་ནི་འདི་གིས་མིང་མི་འདྲ་གསུངས་མས། སྔོན་བདུད་ཀྱིས་བཟུང་ཡང་དེའི་ཚེ་བདུད་ཁ་ར་མགོ་དགུ་ཞེས་ཐོགས་སྐད་ཟེར། ད་ཨ་ནི་སྦེ་འདུག་ཟེར། ཧེ་མ་འབད་བ་ཅིན་བདུད་ཀྱིས་བཟུང་སྟེ་སྡོད་ཡུལ་འབད་ནི་འདི་གིས་བདུད་ཁ་ར་མགོ་དགུ་ཟེར། ང་བཅས་ཀུན་མཁྱེན་རིན་པོ་ཆེ་གིས་ཏེ་ཇག་པ་མེ་ལེན་གྱི་གསོལ་ཁ་ཧོང་སྒྲ་16་ནང་ལུ་ཡང་བ་གི་བདུད་ཁ་ར་གླིང་གདོང་དམར་ཡུལ་ནས་ཨ་བསེ་རྒྱལ། ཞང་ཞུང་བོན་གྱི་སྐྱོང་བ་ཆེ། དགྲ་ལྷའི་རྒྱལ་པོ་གཤེགས་སུ་གསོལ་ཟེརཝ་ད་ལུ་ཏེ་དེའི་སྐབས་ལུ་བོན་གྱི་སྐྱོང་ད་ཨ་ནི་སྦེ་སྡོད་པའི་སྐབས་ལུ་བདུད་ཁ་ར་གླིང་ཟེར་ད་ཨ་ནི་སྦེ་ཏེ་ད་ལས་བཤད་དེ་གིས་ཏེ་ད་དེ་སྦེ་འདུག་པ་སྨོ། ད་དེ་དག་ལ་རྒྱལ་ཕྲན་སིལ་མ་12སུ་གྲགས་ཏེ་རིམ་པར་འོངས་པ་དེ་དག་ཐམས་ཅད་ནི་མི་མ་ཡིན་པ་འབའ་ཞིག། ད་ཨ་ནི་གི་སྐབས་ལུ་བདུད་བོད་ཀྱི་ཡུལ་འདི་ལུ་ཏེ་བདུད་ཁ་ར་མགོ་དགུ་ཟེར་ཏེ་ད་ཨ་ནི་སྦེ་གྲགས་ཏེ་སྡོད་པའི་སྐབས་ལུ་ཏེ་ང་བཅས་ར་མི་མ་ཡིན་བདུད་ཀྱིས་བཟུང་སྟེ་གི་མས། བདུད་ཀྱིས་བཟུང་སྟེ་རྒྱལ་ཕྲན་སིལ་མ་12ཀྱི་བར་དུ་ལུ་བྱུང་ནུག་ཟེར་མས་པ། ཏེ་རིམ་པར་འོངས་པ་ལ་དེ་དག་ཐམས་ཅད་ཆ་མཉམ་ར་མི་མ་ཡིན་ཟེར། ད་འཇམ་དཔལ་རྩ་རྒྱུད་ནང་ལུ་ང་ནི་འདས་ནས་ལོ་བརྒྱ་ན། ཁ་བ་ཅན་དུ་མཚོ་བྲི་ནས། ས་བླའི་ནང་ནས་འབྱུང་བར་འགྱུར་ཞེས་ཏེ་འཇམ་དཔལ་རྩ་བའི་རྒྱུད་ནང་ལུ་ཏེ་ལུང་བསྟན་ཏེ་ཡོདཔ་མས། ད་ཨ་ནི་ལུང་བསྟན་པ་བཞིན་དུ་སྟོན་པ་འདས་ནས་ལོ་བརྒྱ་ན། ཁ་བ་ཅན་སྔོན་མཚོ་རུ་ཡོད་པ་སྐམ་པའི་མགོ་ཟུག་ཅིང་ས་བླའི་ནགས་ཚལ་ཆགས་པར་གསུངས་པ་ཟེར། ད་ཨ་ནི་འདི་ཚུ་ཡང་ད་དེ་ཡུལ་གྱི་ཆ་ཤས་ལས་བརྟེན་ཏེ་གི་སྦེ་བརྗོད་བརྗོདཔ་ཨིན་མས་ཟེར་མི་ཅིག། ད་རེས་ནངས་པ་ཞིབ་འཇུག་པ་འདི་ཚུ་གིས་འཇམ་དཔལ་རྩ་བའི་རྒྱུད་ནང་ལས་ལུང་བསྟན་མི་འདི་བོད་སྤྱིར་བཏང་སྟོད་མངའ་རིས་སྐོར་གསུམ་བར་དབུས་གཙང་རུ་བཞི་སྨད་མདོ་ཁམས་སྒང་དྲུག་ཟེར་ཨིན་མས། སྤྱིར་བཏང་གི་ཨ་ནི་སྦེ་རྩི་ཐངས་ཅིག་ཡོད། ད་ད་རེས་ནངས་པ་ང་བཅས་ར་ཏེ་ད་མདོ་དབུས་སྒང་གསུམ་ཟེར་དེ་སྦེ་རྩི་ཐངས་ཅིག་འདུག་ཨིན་མས། དེ་ལས་མདོ་སྟོད་ལོ་མདོ་སྨད་ལོ་དབུས་གཙང་ལོ་ཟེར་དེ་སྦེ་རྩི་ཐངས་ཅིག་འདུག། དེ་ལས་ཧེ་མ་འགྲོ་མགོན་ཆོས་རྒྱལ་འཕགས་པ་བཞུགས་པའི་སྐབས་ལུ་ཆོལ་ཁ་གསུམ་ཟེར་ཏེ་ད་སྟོད་མངའ་རིས་སྐོར་གསུམ་དཀྱིལ་ལ་རྟ་ཡི་ཆོལ་ཁ། བར་དབུས་གཙང་རུ་བཞི་དམ་པའི་ཆོས་ཀྱི་ཆོལ་ཁ། སྨད་མདོ་ཁམས་སྒང་དྲུག་དེ་ལས་མགུ་ན་མི་ཡི་ཆོལ་ཁ་ཟེར་དེ་སྦེ་ཆོལ་ཁ་གསུམ་སྦེ་བཞག་པའི་གི་ད་ཐ་སྙད་གྲགས་སྟངས་མ་འདྲཝ་མ་འདྲཝ་ཏེ་དེ་སྦེ་བྱུང་ནུག་པ་ལགས། ད་ཨ་ནི་སྦེ་འབད་བའི་སྐབས་འདི་ལུ་ད་ང་བཅས་ར་སྟོན་པ་འདས་ནས་ལོ་བརྒྱ་ནང་ལུ་ཁ་བ་ཅན་ལུ་ཧེ་མ་མཚོ་ཡོད་མི་འདི་དེ་ལས་ལོག་སྐམ་སྟེ་གི་སྦེ་ཏེ་ས་བླའི་ནགས་ཚལ་བྱུང་ཟེར་མི་འདི་དེ་ཡར་ལྷ་ས་གི་ཕྱོགས་ཀྱི་ཏེ་ས་ཆ་འདི་ལུ་གོ་དགོ་པས་ཟེར་མི་ཅིག་དེ་སྦེ་སླབ་ཨིན་མས་ལགས། ད་རེས་ནངས་པ་ཚུ་གིས་ཧེ་མ་ཨ་ནི་ལྷ་ས་འདི་ཏེ་ང་བཅས་ར་ཆ་མཉམ་ར་མཚོ་ཆགས་ཏེ་གི་སྦེ་ཡོདཔ་ཨིན་པས་ཟེར་ཨིན་མས། མར་སྨད་ཁམས་དང་ཡར་སྟོད་མངའ་རིས་ལ་གི་ལོ་རྒྱུས་མེན་པས་ཟེར་མས་པ། ད་ཨ་ནི་འབདཝ་ད་ལུ་ད་ངེ་གི་ལོ་རྒྱུས་སླབ་མི་འདི་ཚུ་གནམ་མེད་ས་མེད་ཞིབ་ཆ་ག་ནི་ཡང་མེད་སྨ་རེ། ང་ར་གནམ་མེད་ས་མེད་ལོ་རྒྱུས་ལུ་མཁས་པ་ག་ནི་ཡང་མེན་ལགས། ང་ཞིབ་འཇུག་འབད་ནི་མེད། ཞིབ་འཇུག་འབད་མི་ཚུགས་པས་ང་བཅས་ཀྱིས། ད་སྤྱིར་བཏང་ཨ་ནི་སྦེ་ལོ་རྒྱུས་ཨ་ཙི་རེ་ཨ་ཙི་རེ་གོ་གོ་ཙམ་ཅིག་མ་གཏོགས་ཅིག་པོ། ད་དེ་ལས་ད་ཨ་ནི་སྦེ་གསུངས་མི་འདི་ཨིན་མས་ཟེར། བོད་རྣམས་སྔོན་ཡུལ་འདི་ཐམས་ཅད་ལ། ཤུག་པའི་ནགས་ཡོད་ཅེས་གླེང་བ་དང་མཐུན། བོད་འདི་ཚུ་གི་ཧེ་མ་ད་ཨ་ནི་ཡུལ་འདི་ཐམས་ཅད་ལུ་ཟེར་ཡ་ཏེ་ད་བོད་ཀྱི་ཡུལ་འདི་ནང་ལུ་ཆ་མཉམ་ར་ཏེ་ཤུག་པའི་གི་ནགས་ཚལ་ཡོད་ཟེར་གླེང་མི་འདི་དང་ཅོག་འཐདཔ་སྦེ་ཟེར་མས། དེ་ལྟར་ཡུལ་ཆགས་ནས་མི་རིང་བ་ན། དེ་ལས་ཨ་ནི་སྦེ་ཏེ་ཡར་བོད་ལུ་ཏེ་ཡུལ་ཆགས། ཏེ་དེ་དང་ཅོག་ར་འཐདཔ་སྦེ་འཕགས་པ་གྲུབ་ཐོབ་ཐང་སྟོང་རྒྱལ་པོའི་རྣམ་ཐར་ནང་ལུ་ཡང་ཨ་ནི་སྦེ་བཤད་དེ་འདུག་ལགས། ཧེ་མ་བོད་འདི་ཏེ་ང་བཅས་ར་མི་མ་ཡིན་གྱིས་བཟུང་། དེ་ལས་ཨ་ནཱ་ལས་འཕགས་པ་སྤྱན་རས་གཟིགས་དང་ཇོ་མོ་སྒྲོལ་མ་གིས་སྦེ་ཏེ་ད་ང་བཅས་ར་གི་མི་ཡུལ་གྱི་གདུལ་བྱ་འདི་ཚུ་ཁོང་གིས་ཏེ་ད་དང་པ་ར་ཏེ་ད་སྤྲེའུ་དང་བྲག་སྲིན་མོ་ལས་བརྟེན་ཏེ་བྱུང་བྱུངམ་ཨིན་ཟེར། དེ་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་བོད་འདི་ཚུ་སྤྲེའུ་གི་ཏེ་རིགས་འབད་ནི་འདི་གིས་གནམ་མེད་ས་མེད་ཀྱི་རིག་པ་རྣོ་དྲགས། སྲིན་པོ་གི་རིགས་འབད་ནི་འདི་གིས་ཤ་ཟ་ནི་ལུ་དགའ་དྲགས་འབད་མི་འདི་ཨ་ནི་ཨིན་ཟེར། གདོང་དམར་བོད་ཕྲུག་སྤྲེའུའི་ཚ་བོ་རྣམས་ཟེར། ད་ཨ་ནི་སྦེ་ཏེ་ད་ང་བཅས་སྐྱབས་རྗེ་བདུད་འཇོམས་རིན་པོ་ཆེ་གི་གསུང་རྩོམ་ཚུ་ནང་ཨ་ནི་སྦེ་འདུག་པ་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ལྟར་ཡུལ་ཆགས་ནས་མི་རིང་བ་ན། དེ་ལས་ཏེ་འཕགས་པ་སྤྱན་རས་གཟིགས་ཀྱིས་ཏེ་སྤྲེའུ་ལུ་སྤྲུལ། དེ་ལས་ཇོ་མོ་སྒྲོལ་མ་གིས་སྤྲུལ་པ་ཏེ་དེ་ལས་བྲག་སྲིན་མོ། ད་ཨ་ནི་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་སྤྲེའུ་དང་དེ་ལས་ང་བཅས་ར་ཇོ་མོ་སྒྲོལ་མ་ལྷ་མོ་སྒྲོལ་མ་གི་སྤྲུལ་པ་ཏེ་སྤྲེའུ་ང་བཅས་ར་བྲག་སྲིན་མོ་ལས་དེ་ལས་ཏེ་ཁོང་གཉིས་ལས་བརྟེན་ཏེ་གིས་སྦེ་དེ་ལས་ཕྲུ་གུ་བྱུང་། དེ་ལས་ཨ་ནི་སྦེ་རིམ་པ་བཞིན་དུ་སྦེ་གོ་ལེ་གོ་ལེ་གོ་ལེ་སྦེ་ད་ཨ་ནི་འདི་ཚུ་གི་ལོ་རྒྱུས་ཕར་བཤད་པའི་སྐབས་ལུ་དེ་ལས་ཏེ་སྤྲེའུ་འདི་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་སྦེ་དེ་ལས་སྤྲེལ་ཕྲུག་ལེ་ཤ་ཐོན། དེ་ལས་སོ་མ་ཚུགས་པར་ཏེ་འཕགས་པ་སྤྱན་རས་གཟིགས་ཀྱི་སྐུ་མདུན་ལུ་བཅར། སྤྱན་རས་གཟིགས་ཀྱིས་དེ་ལས་ཏེ་བོད་ལུ་ནགས་དང་དེ་ཚུ་ཨ་ནི་བཏབ་ནི་གི་དེ་ཚུ་སོན་དེ་ཚུ་གནང་། ཏེ་ཁྱོད་ར་ཨ་ནི་གིས་གསོ་ཟེར་ཨ་ནི་སྦེ་འབད་འབད་ཟེར་ལོ་རྒྱུས་ལེ་ཤ་འདུག་ལགས། ད་གང་ལྟར་ཡང་ཏེ་སྤྲེའུ་དང་བྲག་སྲིན་ལས་ཐོག་མར་སྤྲེལ་ཕྲུག་དང་ཟེར་ཏེ་དང་པ་ར་སྤྱ་ཡི་གི་ཕྲུ་གུ་སྦེ་ཐོན། དེ་ལས་རིམ་པ་བཞིན་དུ་ཏེ་མིར་སོང་བ་ཡིན་ཟེར། ད་ང་བཅས་ར་མི་ཡི་གི་བྱུང་ཐངས་འགྲོ་བ་མི་ཡི་གི་བྱུང་ཐངས་འདི་ལ་ལུ་ཅིག་གིས་ཨ་ཕི་རི་ཀ་ལས་ཚུར་འོང་མི་ཨིན་ཟེར་ཨིན་མས། ད་ཨ་ནི་ཨ་ཕི་རི་ཀ་ལས་ཚུར་འོང་མི་གི་རིགས་ཅིག་དེ་ར་བརྩི་ནི་འདུག། དེ་ལས་ང་བཅས་ར་ཨིན་ཌོ་ནེ་ཤི་ཡ་ལས་ཇ་བ་ཟེར་མི་ནང་ལས་དང་པ་མི་འདི་ཨ་ནཱ་ལས་ཐོན་ཐོནམ་ཨིན་ཟེར། ད་ཕྱི་རྒྱལ་གྱི་ཨ་ནི་ང་བཅས་ར་ཧིས་ཊོ་རི་འདི་ཚུ་ནང་པ་དེ་སྦེ་ཐོན་ནི་འདུག་ལགས། ད་གང་ལྟར་ཡང་ད་དེ་ཚུ་ལུ་ཏེ་ལོ་རྒྱུས་མཐའ་གཅིག་ཏུ་ངེས་མི་ཚུགས་པས་པ། ཏེ་གཅིག་གིས་བཤད་པ་ཅིན་གཅིག་བདེན་མས། ཏེ་ད་བོད་ཀྱི་ལོ་རྒྱུས་སྤྱིར་བཏང་གི་དབང་དུ་བཏང་བ་ཅིན་ཏེ་སྤྱན་རས་གཟིགས་ཀྱི་སྤྲུལ་པ་སྤྲེའུ་དང་ཏེ་སྒྲོལ་མའི་གི་སྤྲུལ་པ་བྲག་སྲིན་མོ་གཉིས་ལུ་བརྟེན་ཏེ་གི་སྦེ་ཏེ་དང་པ་སྤྲེལ་ཕྲུག་འཁྲུངས། སྤྲེལ་ཕྲུག་ཟེརཝ་ད་ལུ་སྤྱ་ཡི་ཕྱུ་གུ། དེ་ལས་རིམ་པ་བཞིན་དུ་སྦེ་མི་ལུ་འགྱོ་འགྱོཝ་ཨིན་ཟེར་མས་པ། དེ་དག་རིམ་གྱིས་མིར་སོང་བ་ཡིན་ལ་ཟེར། དེ་དག་གི་གྲོང་ཆགས་པའི་སྔ་མ་ནི་ཀོང་ཡུལ་སྤྲེལ་ནག་ཟེར་མི་ནང་ཨིན་ཟེར་མས། ད་ཁོང་ཧེ་མ་ཧེ་མ་གྲོང་ཁྱེར་ལ་སྔ་བ་ཏེ་ཆགས་ས་འདི་ཀོང་ཡུལ་སྤྲེལ་ནག། མི་ཡུལ་གྱི་ལྡིང་དུ་གྲགས་པ་དེ་ཡིན་ཟེར། ད་ཀོང་ཡུལ་སྤྲེལ་ནག་མི་ཡུལ་གྱི་ལྡིང་ཟེར་སླབ་མི་དེ་ནང་ཨིན་པས་ཟེར། དེར་ལི་ཙ་བིའི་རིགས་ཀྱི་ད་ཨ་ནཱ་ལུ་ཏེ་རྒྱ་གར་ནང་ལས་ཡར་འོང་མི་གི་ཏེ་རྒྱ་གར་ནང་ལུ་ལི་ཙ་བིའི་རིགས་ཟེར་སོ་སོ་འདུག་པ་སྨོ། ད་ཨ་ནི་འབདཝ་ད་ལུ་ལི་ཙ་བིའི་རིགས་ཀྱི་བུ་ཅིག་དེ་ལས་ཏེ་མར་ལས་ཡར་ཤེལ་འཁྱམས་ཏེ་གི་འོངམ་ད་ལུ་ཏེ་ལྷ་རི་བྱང་ཐོར་བབས་པ་ཟེར་ཡར་ལྷ་རི་བྱང་ཐོར་ཟེར་མི་ནང་ལུ་ལྷོད། དེ་དག་གི་རྗེ་བོ་བསྟན་པ། ད་ཨ་ནཱ་ལུ་ཁོ་མར་རྒྱ་གར་ནང་ལས་འོང་སྦེ་བོད་ཀྱི་ཁ་མ་ཤེས། བོདཔ་ཚུ་གིས་དེ་ལས་ཁོ་དེ་ལས་ག་ཅི་ལོ་རྒྱ་གར་མ་ཤེས་འབདཝ་ད་ལུ་ད་ཁོ་ཨ་ནཱ་ལུ་ཏེ་ལས་ཀྱི་དབང་གིས་སྦེ་ཡར་ཨ་ནཱ་ལུ་ལྷ་རི་བྱང་ཐང་ཟེར་མི་ནང་ལུ་ལྷོད། ད་ཨ་ནཱ་ལུ་མི་འདི་ཚུ་གིས་ཏེ་ཝའི་ཨ་ནཱ་ལུ་ཨ་ནེམ་ཅིག་མཐོང་ནུག། ཏེ་ཁྱོད་ག་ཏེ་ལས་སྨོ་ཟེརཝ་ད་ཏེ་ཁོ་གིས་སྐད་ཀྱི་བརྡ་མ་འཕྲོད་པར་ལགཔ་ཡར་ནམ་མཁའ་ལུ་བསྟན་བསྟནམ་ཨིན་ཟེར་མས་པ། ཏེ་ལགཔ་ནམ་མཁའ་ལུ་བསྟནམ་ད་ལུ་ཡ་དེ་ལས་ཡ་ནམ་མཁའ་ལས་མར་ལྷ་གིས་གནང་གནངམ་མས་ཟེར། ཏེ་ང་བཅས་ཀྱི་རྒྱལཔོ་གནང་གནངམ་ཨིན་མས་ཟེར། མི་འདི་ཚུ་གིས་དེ་ལས་དམྱལ་བ་སྐྱེ་བ་འདི་གིས་སྦེ་དེ་ལས་ཏེ་རྒྱལཔོ་དབང་བསྐུར་བསྐུར་འབད་ནི་འདི་གིས་ཏེ་བོད་ཀྱི་རྒྱལ་པོ་ལ་སྔ་བ་གཉའ་ཁྲི་བཙན་པོ་ཟེར་མི་འདི་ཨ་ནི་སྦེ་དར་དོ་ཨིན་ཟེར་མས་ཨིན་མས། བཙན་པོ་བཙན་པོ་ཟེར་མི་འདི་རྒྱལ་པོའི་གི་མཚན་གྱི་རྣམ་གྲངས་ཨིན་ཟེར་མས་པ། བཙན་པོ་ཟེར་སླབ་ཨིན། བཙད་པོ་ཟེར་སླབ་ཨིན་ཟེར། ད་ལྷ་ཐོ་ཐོ་རི་ད་ཨ་ནི་ལས་ཏེ་རྒྱལ་པོ་གཉའ་ཁྲི་བཙན་པོ་གི་ལས་མར་སྦེ་བརྒྱུད་པའི་སྒོ་ལས་དེ་ལས་ལྷ་ཐོ་ཐོ་རི་གཉན་བཙན་ཟེར་མི་འདི་ཨིན་མས། ད་ཨ་ནི་འབདཝ་ད་ལུ་དེ་ནས་རྒྱལ་རབས་26ནང་ཟེར་དེ་སྒོ་ལས་ཏེ་ལྷ་རྒྱལ་པོ་གཉའ་ཁྲི་བཙན་པོ་ལས་མར་ཕྲང་ཕྲང་ལྷ་ཐོ་ཐོ་རི་གཉན་བཙན་འཁྲུངས་འཁྲུངསམ་མེན་མས་པ། ཏེ་རྒྱལ་པོ་གཉའ་ཁྲི་བཙན་པོ་ལས་མར་སྦེ་ཏེ་བོད་ཀྱི་རྒྱལཔོ་འདི་ཏེ་ཁོ་གིས་འབད་དེ་སྡོདཔ་ད་ལུ་ཏེ་ཨ་མདོ་དགེ་འདུན་ཆོས་འཕེལ་གྱི་ནང་འབདཝ་ད་ཧེ་མ་ཏེ་ཁོང་གི་དབང་མི་གི་རྒྱལ་སྲིད་འདི་ཚུ་མང་ཤོས་ཆ་མཉམ་ཡར་སྟོད་མངའ་རིས་ཀྱི་ཁ་ཐུག་ཨིན་མས་ཟེར་མས་པ། དེ་ཁར་མར་ལྷ་ས་དང་དེ་ཚུ་ནང་པ་དབུས་གཙང་གི་ཁ་ཐུག་ལུ་པ་གནམ་མེད་ས་མེད་ག་ནི་ཡང་མིན་ནུག། ཡར་སྟོད་མངའ་རིས་ཀྱི་ཁ་ཐུག་ལུ་ཏེ་དེ་ལས་རྒྱལ་ས་ཆགས་ཏེ་གི་སྦེ་ད་ཨ་ནི་སྦེ་སྡོད་སྡོདཔ་མས་ཟེར། ཏེ་ཧེ་མ་གི་ཡིག་ཚང་རྙིངམ་རྒྱ་ཡིག་གི་ཡི་གུ་རྙིངམ་དེ་ལས་སྲོང་བཙན་སྒམ་པོ་གི་སྐབས་ཀྱི་ཨ་ནི་ཡིག་རྙིང་འདི་ཚུ་ནང་ལུ་ད་ཨ་ནི་སྦེ་འདུག་ཟེར་ཞིབ་དཔྱད་འབདཝ་ད་ལུ་ཏེ་དེབ་ཐེར་དཀར་པོ་ནང་ལུ་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གང་ལྟར་ཡང་ལྷ་ཐོ་ཐོ་རི་གཉན་བཙན་ཟེར་མི་འདི་ཏེ་ད་རྒྱལ་པོ་གཉའ་ཁྲི་བཙན་པོ་ལས་མར་བརྒྱུད་པའི་གི་དེ་ལས་ང་བཅས་ར་རྒྱལ་རབས་26པ་ནང་ཨིན་མས། ལྷ་ཐོ་ཐོ་རི་གཉན་བཙན་འདི་ཨ་ནི་སྐབས་བྱོན། ཡུམ་བུ་བླ་སྒང་བཏབ་པས་མཁར་ལ་སྔ་བ་ཡིན། ད་ཨ་ནི་ལས་ཡར་བོད་ཡུམ་བུ་བླ་སྒང་ཟེར་མི་འདི་ཏེ་ད་ཨ་ནི་གུ་བཏབ་བཏབཔ་ཨིན། རྒྱལ་པོའི་ཕོ་བྲང་ཏེ་ད་ང་བཅས་ཀྱི་རྒྱལ་པོའི་ཕོ་བྲང་མཁར་ལུ་སྔ་བ་དེ་ཨིན་ཟེར་ཧ་ཤོག། དེ་ལས་དེར་ནམ་མཁའ་ནས་ད་ཨ་ནི་རྒྱལ་པོ་ལྷ་ཐོ་ཐོ་རི་གཉན་བཙན་གྱི་སྐབས་ལུ་ཨ་ནི་ཡུམ་བུ་བླ་སྒང་ཕོ་བྲང་གི་སྟེང་དུ་ལུ་ནམ་མཁའ་ལས་མར་རིན་པོ་ཆེ་གི་སྒྲོམ་ཅིག་ཏེ་ནམ་མཁའ་ལས་མར་བབས་བབསཔ་ཨིན་ཟེར་མས་པ། ཨ་ནི་རིན་པོ་ཆེ་གི་སྒྲོམ་ཅིག་ཡར་ནམ་མཁའ་ལས་མར་བབས་ཏེ་གི་འབདཝ་ད་ལུ་ད་ཨ་ནི་ཁ་ཕྱེ་བལྟཝ་ད་ལུ་ཏེ་དེ་ནང་ལུ་མདོ་སྡེ་ཟ་མ་ཏོག་བཀོད་པ་ཟེར། ཏེ་ཟ་མ་ཏོག་བཀོད་པའི་མདོ་ཟེར་མི་འདི་འཕགས་པ་སྤྱན་རས་གཟིགས་ཀྱི་མདོ་ཨིན། དེ་ལས་མདོ་སྤང་སྐོང་ཕྱག་བརྒྱ་པ། སྤང་སྐོང་ཕྱག་བརྒྱ་པ་འདི་ད་རེས་ནངས་པ་ང་བཅས་ར་ཏེ་མདོ་མང་ནང་ལུ་ཡོད། ཏེ་གསེར་གྱི་མཆོད་རྟེན་གཅིག། ཏེ་ཙིནྟ་མ་ཎི་གི་གཟུངས་ཟེར་བ་ཅིན་སྔགས་ཨིན་མས་ལགས། དེ་ལས་ཨ་ནི་འདི་ཚུ་ཐོན་ཡི་ཟེར་མས། ཐོནམ་ད་ལུ་ཏེ་དེའི་རྨི་ལམ་ན་མི་རབས་ལྔ་ན་འདི་ཤེས་པ་བྱུང་ཞེས། ཏེ་ཨ་ནི་སྦེ་སྐབས་སུ་ལུ་དེ་སྒང་ལུ་བོད་ལུ་ཡི་གུ་མིན་ནུག། ཏེ་ག་གིས་ཡི་གུ་ལྷག་མི་ཚུགས་པས། ད་ཨ་ནི་སྦེ་ཐོན་འབདཝ་ད་ལུ་ཏེ་ལྷ་ཐོ་ཐོ་རི་གཉན་བཙན་གྱི་རྨི་ལམ་ནང་ལུ་ཏེ་མི་རབས་ལྔ་ཁྱོད་ར་ལས་མར་བརྩིས་ཀྱི་མི་རབས་ལྔ་པ་ནང་ལུ་ད་ཨ་ནི་ད་ལྟོ་ནཱ་ཏེ་ད་ང་བཅས་ཀྱི་མདོ་སྡེ་ཟ་མ་ཏོག་བཀོད་པ་ལ་སོགས་པའི་གི་དོན་ཤེས་མི་ཐོན་འོང་ཟེར། ད་ཨ་ནི་སྦེ་ལུང་བསྟན་ཅིག་བྱུང་ནུག་པས་རྨི་ལམ་ནང་ལུ། ད་ཨ་ནི་བྱུང་སྦེ་སྦེ་འོན་ཀྱང་དེ་དུས་ཅི་ཡིན་ངོ་མ་ཤེས་པ་ཡ་མཚན་དུ། དེའི་སྐབས་སུ་ལུ་ཏེ་ག་ཅི་ཨིན་ན་ར་མ་ཤེས་པས་ཏེ་ཁོང་། ཨིན་རུང་ཡ་མཚན་པ་དེ་ཏེ་བསམ་གྱིས་མི་ཁྱབ་པ་ཅིག་ཨིན་མས་ཟེར། ཏེ་ཡ་མཚན་སྦེ་བརྩིས་སྦེ་སྦེ་ཏེ་ད་མིང་གཉན་པོ་གསང་བ་ཟེར་བཏགས། ཏེ་ཡར་ཆོས་དྲུག་གི་སྐད་ཏེ་ཆོས་ཕུལ། ཏེ་གནམ་མེད་ས་མེད་ཀྱི་རྩ་ཆེ་དྲགས་སྦེ་ཏེ་འབདཝ་ལས་བརྟེན་ཏེ་ཨ་ནི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་སྦེ་ཏེ་རྒྱལ་པོ་གཉའ་ཁྲི་བཙན་པོ་གིས་ལོ་120ཏེ་བཞུགས་ཅི་ཟེར་མས་པ་སྨོ། ད་ཨ་ནཱ་ལས་རྒྱལ་པོ་གཉའ་ཁྲི་བཙན་པོ་ལས་ཏེ་མི་རབས་ལྔ་པ་ལུ་ཏེ་སྲོང་བཙན་སྒམ་པོ་ཨིན་མས་ལགས། ཏེ་དེ་ལས་ད་26པ་ལུ་དེ་ལས་ཏེ་ཨ་ནི་བྱོན་ཡི་པ་སྨོ། གཉའ་ཁྲི་བཙན་པོ། ག་ཅི་ལོ། ལྷ་ཐོ་ཐོ་རི་གཉན་བཙན། ལྷ་ཐོ་ཐོ་རི་གཉན་བཙན་ལས་མར་མི་རབས་ལྔ་ཟེརཝ་ད་ལུ་ཏེ་མི་རབས་ལྔ་ན་དེའི་དོན་ཤེས་ཟེརཝ་ད་ལུ་ད་ཁོ་26པ་ནི་མས། ཏེ་27 28 29 30 31། ཏེ་31པ་ནང་ལུ་དེ་ལས་ཏེ་ང་བཅས་ར་སྲོང་བཙན་སྒམ་པོ་བྱོན་བྱོནམ་མས་པ་ཨིན་མས། ད་སྲོང་བཙན་སྒམ་པོའི་སྐོར། དེ་ནས་མི་རབས་བཞི་པ་གནམ་རི་སྲོང་བཙན། ད་ཨ་ནི་བཞི་པ་འདི་དེ་ལས་ཏེ་སྲོང་བཙན་སྒམ་པོ་གི་ད་དེ་ནས་མི་རབས་བཞི་པ་ཟེར་སྐབས་སུ་ལུ་26ལས་ཡར་བརྩི་བ་ཅིན་26ལས་27 28 29 30གུ་ཕོགཔ་ཨིན་ལགས། རྒྱལ་རབས་སྦེ་བརྩི་བ་ཅིན། དེ་ལས་མི་རབས་བཞི་པ་ཟེར་བའི་སྐབས་སུ་ལུ་གཉའ་ཁྲི་བཙན་པོ་གཉའ་ཁྲི་བཙན་པོ་ཟེར་ར་འདོད་པའི་ང་གིས་ཐོ་ཐོ་རི་གཉན་བཙན་ལས་མར་བཙུགས་ད་ལུ་མི་རབས་བཞི་པ་ནང་ཕོགཔ་ཨིན་ཟེར། ད་ཨ་ནི་མི་རབས་བཞི་པ་ནང་ལུ་ཏེ་ད་ང་བཅས་ར་ཡབ་གནམ་རི་སྲོང་བཙན་དང་ཏེ་བཙུན་མོ་ཚེ་སྤོང་བཟའ་ཟེར་སླབ་ཨིན་ཟེར་མས། འབྲི་བཟའ་ཐོད་དཀར་ཟེར་སླབ་ཨིན་ཟེར། མོ་ལུ་མཚན་གཉིས་ཡོད་མས། བཙུན་མོ་ཚེ་སྤོང་བཟའམ་འབྲི་བཟའ་ཐོད་དཀར་དུ་གྲགས་པའི་གི་སྲས་ལུ་ཏེ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཨིན་མས། ཏེ་འཕགས་པ་སྤྱན་རས་གཟིགས་རྒྱལ་པོ་མགོ་11་ཡོད་པ་ཅིག་སྦེ་ཏེ་སྐྱེ་སྐྱེཝ་ཨིན་ཟེར། མགུ་ཏོ་11་ཡོད་ཟེར་མས་པ་སྲོང་བཙན་སྒམ་པོ་ལུ། དེ་འབདཝ་ད་ལུ་མཚན་ཁྲི་སྲོང་བཙན་དུ་བཏགས་ཟེར། མཚན་ཁྲི་སྲོང་བཙན་ཟེར་བཏགས། དབུ་ལྷག་མ་དར་ལེ་བརྒན་གྱིས་དཀྲིས་ཟེར། ད་ཨ་ནི་དབུ་11་འབདཝ་ད་ལུ་ཡར་ལས་ད་གནམ་མེད་ས་མེད་ཨ་ནི་ཚུ་ཚུ་རེ་སྦེ་འོངམ་དེ་སྨོ་ཤིག། ཏེ་ད་ཨ་ནི་འབདཝ་ད་ལུ་མགུ་ཏོ་ལྷག་མཇུག་11་འདི་ད་ལྟོ་ཡང་རྒྱལ་པོ་སྲོང་བཙན་སྒམ་པོ་གི་དབུ་ལུ་དར་དམརཔོ་གིས་སྤུར་ཏེ་འདུག་མས་ལགས། ད་ཨ་ནི་དབུ་ལྷག་མཇུག་གཞན་འདི་ཚུ་11་ཞལ་སྦེ་ཡོད་ད་ལུ་ལྷག་མཇུག་གཞན་འདི་ཚུ་ཨ་ནི་གིས་སྤུར་བཞགཔ་ཨིན་ཟེར། དར་ལེ་བརྒན་གྱིས་དཀྲིས་ཟེར་བ་ཅིན་དར་དམརཔོ་ཅིག་གིས་ཏེ་དཀྲིས་ཏེ་དཀྲིས་ཏེ་གིས་བཞགཔ་ཨིན་མས། ལོ་13་ལངམ་ད་ལུ་ཏེ་ཁོ་རྒྱལ་ས་ལུ་བྱོན་ཡི་ཟེར་མས་པ། རྒྱལ་ས་ལུ་བྱོན། ཏེ་མཐའ་ཡི་རྒྱལ་ཕྲན་ཐམས་ཅད་དབང་དུ་བསྡུས། ད་ཨ་ནི་སྲོང་བཙན་སྒམ་པོ་གི་སྐབས་ལས་ཏེ་བོད་ཀྱི་འདི་གནམ་མེད་ས་མེད་ཀྱི་ཏེ་ད་རྒྱལ་ཁབ་མཐའ་རྒྱ་བསྐྱེད། ད་ཁོ་སྤྱན་རས་གཟིགས་ཀྱི་སྤྲུལ་པ་ཨིནམ་ལས་བརྟེན་ཏེ་གིས་སྦེ་ཏེ་མར་རྒྱ་གར་གྱི་ཆུ་གངྒཱ་ཚུན་ཆད་ལུ་ཏེ་བོད་ཀྱིས་དབང་མི་གི་ལོ་རྒྱུས་འདུག་པ་ལགས། ཧེ་མ་གི་རྒྱལ་རབས་འདི་ཚུ་ནང་ལུ། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་དེའི་མཐའ་ཡི་རྒྱལ་ཕྲན་ཐམས་ཅད་དབང་དུ་བསྡུས་ཟེར། ད་མཐའ་གཞན་ཁ་ལས་ཕར་གྱི་རྒྱལཔོ་ཆུང་ཁ་ཆུང་ཀུ་ཚུ་ཆ་མཉམ་དབང་དུ་བསྡུས། བློན་པོ་མགར་ཞེས་པ་ཕྱག་ན་རྡོ་རྗེ་གི་སྤྲུལ་པ་ཅིག་ཡོད་ཟེར། བློན་པོ་མགར་སྟོང་བཙན། ད་ཨ་ནི་གིས་ཏེ་བལ་པོ་གི་རྒྱལ་པོ་འོད་ཟེར་གོ་ཆ་གི་སྲས་མོ་སྒྲོལ་མ་ཁྲོ་གཉེར་ཅན་གྱི་སྤྲུལ་པ། ཏེ་བལ་བཟའ་ཁྲི་བཙུན་ཟེར་མི་འདི། ད་ཨ་ནི་མར་བལ་པོ་གི་རྒྱལ་པོ་འོད་ཟེར་གོ་ཆ་ཟེར་མི་འདི་གི་སྲས་མོ་ཨིན་ཟེར་མས། ཏེ་སྤྱིར་བཏང་གི་ང་བཅས་ར་སྒྲོལ་མ་ཁྲོ་གཉེར་ཅན་གྱི་སྤྲུལ་པ་ཨིན་མས་ལགས། ད་ཨ་ནི་འདི་དང་དེ་ལས་ཡར་རྒྱ་ནག་ལུ་དེ་ལས་ང་བཅས་ར་སྒྲོལ་མ་སྔོན་མོ་གི་སྤྲུལ་པ་ཏེ་ལྷ་གཅིག་ཀོང་ཇོ་ཟེར། དེ་ལས་ནངས་པ་ང་བཅས་ར་རྒྱ་བཟའ་བལ་བཟའ་ཟེར་སླབ་ནི་འདུག་མེན་ན། ད་ཨ་ནི་འབདཝ་ད་ལུ་ཏེ་རྒྱ་ནག་གི་རྒྱལ་པོའི་གི་སྲསམོ་ཏེ་ལྷ་གཅིག་ཀོང་ཇོ་ཟེར། ཏེ་དེ་ཚུ་ཏེ་མར་གནམ་མེད་ས་མེད་སྐད་མདོར་བསྡུས་ཀྱི་མིན་ནུག་ལགས། དེ་ཚུ་རྒྱས་ཤིང་རྒྱས་པ་སྦེ་འགྱོ་བ་ཅིན་ཏེ་ཕར་ལོ་རྒྱུས་གནམ་མེད་ས་མེད་ཡོད། ད་ཨ་ནི་འབདཝ་ད་ལུ་ཇོ་བོ་ཤཱཀྱ་རྣམ་གཉིས་ཟེར་གོ་ལས་ཏེ་ད་མར་བལ་པོ་ལས་ཀྱི་ཏེ་ཇོ་བོ་ཏེ་མི་བསྐྱོད་རྡོ་རྗེ། དེ་ལས་ཇོ་ཤཱཀ་རྣམ་གཉིས་ཟེར་སླབ་མས་པ། དེ་ལས་ཡར་ལྷ་ས་བླ་མ་ག་ཅི་ལོ་རྒྱ་ནག་ལས་གདན་འདྲེན་ཞུ་མི་འདི་ཇོ་བོ་ཤཱཀྱ་མུ་ནེ། ཏེ་ལ་ལུ་ཅིག་གིས་འབད་བ་ཅིན་མར་ཇོ་ཤཱཀ་རྣམ་གཉིས་ཟེརཝ་ད་ཇོ་བོ་ཤཱཀྱ་མུ་ནེ་རྣམ་པ་གཉིས་ཡོད་པས་ཟེར། གཅིག་བལ་པོ་ལས་གདན་འདྲེན་ཞུ། ཏེ་གཅིག་ཡར་བོད་ལས་མར་ཞུ་ཞུཝ་ཨིན་ཟེར། ད་ཕར་སྲོང་བཙན་གྱི་བཀའ་འབུམ་མ་ཎི་བཀའ་འབུམ་ནང་འབདཝ་ད་ལུ་མར་བལ་པོ་ལས་ཀྱི་འདི་སྐུ་སྦེ་ཞུ་ཞུཝ་ཨིན་པའི་ལོ་རྒྱུས་མིན་ནུག་ལགས། སྐུ་ཡི་གི་རྒྱུ་འདི་ཚུ་མར་ལས་གདུང་འབག་འོང་ཞིན་ན་ཏེ་ང་བཅས་ར་ཟངས་ཐང་ཨིན་མས་པ། ཏེ་ཡར་བོད་ལུ་ལྷོདཔ་ད་ད་ཨ་ནི་གཅིག་ཁར་སྒྲིལ་ཏེ་གི་སྦེ་ཏེ་བཞེངས་བཞེངས་མི་ལོ་རྒྱུས་སྦེ་ཨ་ནི་སྦེ་འདུག། ཨ་ནི་ཁུངས་བཙུན་དུ་འོང་ག་མི་ཤེས་ལགས། ད་ཨ་ནི་འབདཝ་ད་ལུ་ཏེ་ཡར་རྒྱ་ནག་ལས་མར་གྱི་ང་བཅས་ར་ད་རེས་ནངས་པ་ལྷ་ས་ཇོ་བོ་ཡོད་མི་འདི་ཏེ་སྐུ་སྦེ་ར་ཞུ་ཞུཝ་མས། ཏེ་ཧེ་མ་ཏེ་ད་ཡར་མགུ་ལས་མར་ཐོན་ཡོདཔ་སྨོ། ཏེ་རྒྱ་གར་རྡོ་རྗེ་གདན་གྱི་ཏེ་ད་ལྟོ་ཡར་མཆོད་རྟེན་གྱི་ཐོག་ཁ་གི་སྐུ་རྟེན་འདི་ཨིན་ཟེར། ཏེ་མར་ལས་ཏེ་ཧེ་མ་རྒྱ་གར་གྱི་རྒྱལཔོ་ཅིག་དང་ཏེ་རྒྱ་ནག་གི་རྒྱལཔོ་ཅིག་གནམ་མེད་ས་མེད་གྲོགས་པོ་སྦེ་ཏེ་ཡར་རྒྱ་ནག་རྒྱལཔོ་འདི་གིས་ཡར་ལས་མར་གནམ་མེད་ས་མེད་འབུལ་བ་ཕུལ། ཨ་ནི་སྦེ་འབད། དེ་ལས་ཏེ་མར་གྱི་སྐུ་འདི་ཡར་ཞུ་གནང་ཟེར། ཏེ་ཨ་ནི་རྒྱ་ནག་རྒྱལཔོ་འདི་གིས་ངོ་མ་ལྡོག་པར་དེ་ལས་ཏེ་ཡར་རྒྱ་ནག་ལུ་ཏེ་མར་རྒྱ་གར་རྡོ་རྗེ་གདན་ལས་མཆོད་པའི་གི་རྟེན་ཅིག་ཨིན་ཅི་མ་ལས་ཨིན་ཅི་མིན་ཅི་མ་ལས་ཞུ་དགོ་པས་ཟེར་ཏེ་མར་ལས་ཡར་སྐད་བཏང་བཏངམ་ཨིན་ཟེར། ཏེ་ཡར་རྒྱ་ནག་ལུ་ལོ་ཧ་ལམ་ཅིག་ཡར་རྒྱ་ནག་ལུ་བཞུགས། ཏེ་ལོ་རྒྱལ་པོ་སྲོང་བཙན་སྒམ་པོའི་སྐབས་ལུ་རྒྱལ་པོ་སྲོང་བཙན་སྒམ་པོ་གིས་གཙོ་བོ་ཏེ་ད་རྒྱ་བཟའ་ཀོང་ཇོ་འདི་རྒྱ་བཟའ་ཨོང་ཇོ་ཟེར་སླབ་མས། ཀོང་ཇོ་ཟེར་སླབ་མས་ལགས། ཏེ་ཁོང་ར་རྒྱ་མི་ནང་འབདཝ་ད་ད་རུང་མིང་སོ་སོ་ཅིག་སླབ་ནི་འདུག། ཨ་ནི་མནའ་མ་ལེན་དགོ་མི་འདི་གཙོ་བོ་འདི་ཇོ་བོ་ཤཱཀྱ་མུ་ནེ་ཏེ་གདན་འདྲེན་ཞུ་ནི་གི་ཆེད་དུ་ཨིན་ཟེར་ཨིན་མས་པ། ད་ཨ་ནི་སྦེ་འབདཝ་ད་ལུ་ད་ཇོ་ཤཱཀ་རྣམ་གཉིས་ཀྱི་ཏེ་སྐུ་རྟེན་བྱིན་རླབས་ཅན་མང་པོ་ཅིག་ཏེ་བོད་ལུ་སྤྱན་དྲངས། དེ་ལས་སྐུ་རྒྱུ་སྤུངས་པ་ལ་རང་བྱོན་11་བྱས། ཏེ་སྐུ་བཞེངས་ནི་སྦེ་ཏེ་སྐུ་ཡི་གི་རྒྱུ་འདི་ཚུ་སྤུངས་བཞགཔ་ད་ལུ་ཏེ་དེ་ནང་ལུ་ཏེ་ད་ད་ལྟོ་ཡར་ལྷ་ས་ལུ་ཡོད་ཟེར་མི་ཏེ་ང་བཅས་འདི་མ་མཇལ་བར་མི་ཤེས་པས། ཏེ་རང་བྱུང་11་ཞལ་ཅིག་རང་བྱུང་གིས་བྱོན། ཨ་ནི་11་ཞལ་རང་བྱུང་འདི་དེ་ལས་ཏེ་དགེ་མི་དགེ་གི་བརྟག་པ་རྣམ་པ་སྣ་ཚོགས་ཏེ་སྟོན་ནི་ཡོད་ཟེར་མས་པ། བོད་ལུ་དམག་དང་དེ་ཚུ་བྱོན་པ་ཅིན་དེ་གི་སྐུ་ཡི་གི་ཞལ་འདི་ཚུ་ཡང་གནག་ཐིང་ཐིང་འགྱོ། ད་ཨ་ནི་སྦེ་འབད་ཏེ་ཚར་གཅིག་འབདཝ་ད་ཀུན་མཁྱེན་པད་དཀར་ཞལ་བཞུགས་པའི་སྐབས་ཨིན་པས། ད་ཨ་ནི་སྦེ་སྐབས་སུ་ལུ་དུས་རབས་16་པའི་ནང་ཨིན་མས་ཏེ་ཨིན་མས། ད་ཨ་ནི་ཡར་ལྷ་ས་ཇོ་བོ་གི་སྐུ་མདུན་གྱི་རང་བྱུང་ཏེ་འཕགས་པ་རང་བྱུང་ལྔ་ལྡན་ཟེར་སླབ་ཨིན་པས། ཏེ་ད་དེ་གི་ཁྱད་ཆོས་ལྔ་ཡང་བརྩི་ནི་འདུག། ད་ཨ་ནི་འབདཝ་ད་ལུ་ཏེ་རང་བྱུང་ལྔ་ལྡན་འདི་ཨ་ནི་11་ཞལ་འདི་དབུ་མར་གུག་སྦེ་ཡར་སོང་སྟེ། དེ་ལས་ཨ་ནི་སྦེ་འཇིམ་བཟོ་པ་གིས་དྲངམ་མི་བཏུབ་པས་ཟེར། ད་དེ་དྲངམ་ཅིག་མི་འབྱུང་། ད་དེ་རང་བྱུང་གི་སྐུ་ཨིན་ཟེར། ད་ག་དེ་སྦེ་དྲང་ག་ཟེརཝ་ད་ལུ་ཏེ་དེ་ནང་ལུ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཅིག་གིས་སྦེ་ཏེ་སྨོན་ལམ་བཏབ་སྟེ་གིས་འབད་བ་ཅིན་དྲང་ཚུགསཔ་འོང་ཟེརཝ་ད་ལུ་ད་ཨ་ནི་གི་སྐབས་ལུ་ང་བཅས་ར་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་འདི་ཏེ་ འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་སྦེ་ཡོངས་གྲགས་སྦེ་ཡོདཔ་ད་ཏེ་ཡར་བོད་ལྷ་ལྡན་གྱི་དགེ་བཤེས་འདི་ཚུ་གིས་ད་ཁོ་དགེ་ལུགས་དང་གཅིག་ཁར་གནམ་མེད་ས་མེད་འབྲེལ་བ་ལེགས་ཤོམ་འདུག་པ་ལགས། བོད་གཞུང་དང་གཅིག་ཁར། བོད་གཞུང་ཟེར་རུང་ཏེ་དེ་སྒང་ང་བཅས་ར་རྒྱལ་བ་གོང་ས་ལྔ་པ་དང་འདི་ཚུ་གི་རྒྱལཔོ་མ་པས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཏེ་གདན་འདྲེན་ཞུ། ཏེ་ཡར་ལྷ་ས་གི་ཏེ་དེ་ནང་ཡོད་པའི་འཕགས་པ་རང་བྱུང་ལྔ་ལྡན་འདི་ཏེ་དེ་ལས་ཀུན་མཁྱེན་རིན་པོ་ཆེ་གིས་ཏེ་དབུ་གཅིག་ཁར་ཐུག་བསྟན་པ་དང་སེམས་ཅན་གྱི་དོན་དག་ལུ་སྨོན་ལམ་བཏབ་སྟེ་གི་སྦེ་ཡར་དྲངས་དཔ་ཨིན་ཟེར། ད་ཨ་ནི་ཚུན་ཚོད་ནང་འཁོད་ལུ་ཏེ་ལ་ལུ་ཅིག་གིས་ཁོ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཨིན་མི་གི་ངེས་ཤེས་གནམ་མེད་ས་མེད་མེད་པར་སྡོད་མི་ཚུ་ཡང་ད་དེ་ཐེ་ཚོམ་ག་ནི་ཡང་མིན་འདུག་ཟེར། འཕགས་པ་སྤྱན་རས་གཟིགས་སྐུ་དངོས་ར་ཨིན་མས་ཟེར་ད་ཨ་ནི་སྦེ་ཡོངས་གྲགས་འགྱོ་བའི་ལོ་རྒྱུས་ཡོད་ལགས། ད་དེ་ཞོར་ཁར་སྦེ་ཏེ་ད་ནཱ་སྐུ་རྒྱུ་སྤོམ་པ་ལ་རང་བྱོན་11ཞལ་བྱོན་ཟེར་མི་འདི་གི་འཕྲོས་དོན་ཨིན་སྨ་རེ་ལགས། དེ་ལས་དེའི་ཚེ་བོད་ལ་ཡི་གེ་མེད་པས་ཟེར། ད་ཨ་ནི་གི་སྐབས་ལུ་དེ་སྒང་བོད་ལུ་ཡི་གུ་མེད་ཟེར་མི་འདི་ལུ་ཏེ་ད་རེས་ནངས་པ་གནམ་མེད་ས་མེད་ཀྱི་དོགས་པ་འདུག་ལགས། རོགས་ཕར་བོན་པོ་གི་སྐབས་ལས་མར་བོད་ལུ་སངས་རྒྱས་ཀྱི་བསྟན་པ་མ་དར་བའི་ཧེ་མ་ལུ་བོན་པོ་གི་བསྟན་པ་གནམ་མེད་ས་མེད་ཞང་ཞུང་ལས་སྦེ་ཏེ་ད་སངས་རྒྱས་བོན་གྱི་བསྟན་པ་དར་ཁྱབ་བྱུང་མི་སྐབས་ལས་ར་ཡི་གུ་ཡོད་ཟེར་མས་པ་ཏེ། སྲོང་བཙན་སྒམ་པོ་གི་སྐབས་ལུ་འབད་བ་ལུ་བསྒྱུར་བཅོས་བཏང་བཏངམ་ཡི་གུ་གི་ཨ་ཙི་རེ་བསྒྱུར་བཅོས་བཏང་བཏངམ་མ་གཏོགས་ཅིག་པོ་ཡི་གུ་གི་གཞི་རྩ་འདི་ཐུ་མི་སམ་བྷོ་ཊ་གིས་གསརཔ་བཟོ་ཡི་ཟེར་སླབ་མི་འདི་དེ་སྦེ་མེན་ཟེར་བོན་གྱི་ཁ་ཐུག་ལས་དེ་སྦེ་བཤདཔ་ཨིན་པས་ལགས། ད་མཐའ་གཅིག་ཏུ་ཨིན་མིན་ག་ཡང་ཤེས་སྨོ། ད་དེ་ཚུ་དུས་རབས་དྲུག་པ་བདུན་པ་ལས་མར་གྱི་ལོ་རྒྱུས་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་ད་གང་ལྟར་ཡང་ང་བཅས་ར་སྤྱི་ཡོངས་ཀྱི་ལོ་རྒྱུས་བཤད་པའི་སྐབས་ལུ་བོད་ལུ་ཡི་གུ་འདི་ཐོག་མར་དེ་ལས་ཏེ་རྒྱལཔོ་འབད་བ་ཅིན་སྲོང་བཙན་སྒམ་པོ་གི་སྐབས་ཡི་གུ་ཐོག་མར་བཙུགས་མི་འདི་ཏེ་ང་བཅས་ར་ཐུ་མི་སམ་བྷོ་ཊ་ཟེར། ཏེ་ཐུ་མི་ཟེར་མི་འདི་ཁོ་རའི་རིགས་ཀྱི་མིང་ཨིན་པས་ཨིན་མས། ད་ཨ་ནི་འབདཝ་ད་ལུ་ཐོན་མི་ཨ་ནུའི་བུ་ཟེར། ཐོན་མི་ཨ་ནུའི་བུ་ཟེར་མི་འདི་ད་ཨ་ནི་ཐོན་མི་ཨ་ནུའི་བུ། ཨ་ནི་གི་ཚེ་ནང་ལུ་ཏེ་ང་བཅས་ར་བོད་ལུ་ཡི་གུ་མེད་པར་ཏེ་ཐོན་མི་ཨ་ནུའི་བུ་ཟེར། ད་ཐོན་མི་ཨ་ནུའི་བུ་ཟེར་མི་འདི་ད་ཁོ་རའི་ཡབ་ཀྱི་མཚན་མས་སྨོ། ཏེ་འཇམ་དབྱངས་ཀྱི་སྤྲུལ་པ་ཏེ་སམ་བྷོ་ཊ་བོད་མཁས་པ་ཟེར་ཞུཝ་ཨིན་པས། བོད་ཡང་དག་པ་ཟེར་སླབ་ཨིན་པས། ཏེ་ཁ་ཆེ་ལུ་ཏེ་ཡི་གུ་སྦྱང་མ་བཏང་བཏངམ་ཨིན་པས། ད་དང་པ་ར་བོད་ལུ་ཡི་གུ་དགོ་པས་ཟེར། ད་དེའི་སློབ་དཔོན་ལྷ་ཡི་རིག་པའི་སེང་གེ་ཞེས་བྱ་བ་ལས་ཏེ་སྒྲ་ལེགས་པར་བསླབས་ཟེར། ཏེ་ད་ཐུ་མི་གིས་ཏེ་མར་ཁ་ཆེ་ལུ་བྱོན། ཏེ་ད་ཁ་ཆེ་ལུ་བྱོན་ཞིནམ་ཏེ་ད་ང་བཅས་ར་སློབ་དཔོན་ལྷ་ཡི་རིག་པའི་སེང་གེ་ཟེར་མི་འདི་ལས་སྒྲ་འདི་ཚུ་ལེགས་ཤོམ་སྦེ་ལྷབ། ཏེ་ལོག་ཡར་བོད་ལུ་བྱོན་ཏེ་གི་སྦེ་ཏེ་བོད་ཀྱི་སྐད་དང་བསྟུན་ནས་ཟེར། ཏེ་ད་རྒྱ་གར་གྱི་ཏེ་ང་བཅས་ར་ཡི་གུ་ལས་ཏེ་ཡར་བོད་ཀྱི་ཡི་གུ་ནང་འབདཝ་ད་ལུ་ཏེ་རྒྱ་གར་ལུ་ཏེ་དབྱངས་16 གསལ་བྱེད་50 ཡང་ཅིན་ན་ཅིག་ཡོདཔ་སྨོ། ད་ཨ་ནི་འདི་ཚུ་ཆ་མཉམ་ཏེ་བོད་ཀྱི་སྐད་ཀྱི་འཇུག་པ་དང་བསྟུན་ཏེ་གི་འབདཝ་ད་ལུ་ཏེ་བོད་ལུ་གསལ་བྱེད་30། ཏེ་དབྱངས་ཡིག་ཨི་ཨུ་ཨེ་ཨོ་བཞི་ཟེར་བའི་སྐབས་སུ་ལུ་གི་གུ་ཞབས་ཀྱུ་འགྲེང་བུ་ན་རོ། ད་ཨ་ནི་བཞི་ལུ་བསྡུས་ཏེ་གི་སྦེ་བཟོ། དབྱིབས་ཁ་ཆེའི་ཡི་གེ་དང་བསྟུན་ནས་ལྷ་སའི་སྐུ་མཁར་མ་རུ་བཅོས་ཟེར། ད་ཨ་ནི་ཡི་གུ་གི་དབྱིབས་འདི་བོད་ཡིག་གི་ཡི་གུ་གི་དབྱིབས་འདི་དེ་ལས་ཁ་ཆེ་གི་ཡི་གུ་དང་བསྟུན་ཞིནམ་ལས་དེ་ལས་ཏེ་ལྷ་ས་གི་སྐུ་མཁར་མ་ཟེར་མི་ནང་ན་ལུ་ཏེ་བོད་ཀྱི་ཡི་གུ་གི་ཏེ་ཨ་ནཱ་ལུ་བཟོ་བཟོཝ་ཨིན་ཟེར་མས་སོ། ད་ཨ་ནི་ཨ་ནུ་དགེ་འདུན་ཆོས་འཕེལ་གྱིས་འབད་བ་ཅིན་དེ་ཁ་ཆེའི་ཡི་གུ་ལས་དཔེ་ལེན་ལེནམ་མེན་མས་ཟེར་མས་པ། ཧེ་མ་དུས་རབས་དྲུག་པ་བདུན་པ་ནང་ལུ་རྒྱ་གར་ནང་ལུ་རྒྱལ་རྒྱུད་གུཔྟ་ཟེར་མི་འདི་རྒྱལ་རྒྱུད་ཀྱི་སྐབས་ཨིན་པས་ཟེར། ཨ་ནི་གུཔྟ་གི་རྒྱལ་རྒྱུད་ཀྱི་སྐབས་ཀྱི་ཡི་གུ་གི་བཟོ་འདི་ད་རེས་ནངས་པ་ང་བཅས་བོད་ཡིག་དང་ཅོག་ར་འཐདཔ་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཁོ་གིས་མར་ལས་མར་ཞིབ་འཚོལ་འབད་འབད་བལྟཝ་ད་ལུ་དེ་ལས་རྒྱ་གར་གུཔྟ་གི་རྒྱལ་རྒྱུད་ཀྱི་ཡི་གུ་ལས་དཔེ་བླངས་ཞིནམ་ལས་བཟོ་བཟོཝ་བཟུམ་ཅིག་འདུག་ཟེར་མས། ག་ཅི་སྨོ་ཟེར་བ་ཅིན་གུཔྟ་གི་རྒྱལ་རྒྱུད་ཀྱི་སྐབས་ཀྱི་ཡི་གུ་འདི་ཚུ་ཧ་ལམ་ང་བཅས་ར་བོད་ཡིག་ཤེས་མི་གིས་ཐབས་ཐོབ་ཅིག་ལྷག་སོང་པས་ཟེར་མས་པ་ཏེ། ཧ་ལམ་འདྲ་ཟེར། ཨ་ནི་འབདཝ་ད་ལུ་ཁ་ཆེ་གི་ཡི་གུ་ལས་དཔེ་བླངས་ཏེ་གི་སྦེ་ཏེ་གསར་དུ་བཟོ་བཟོཝ་ཨིན་ཟེར་མི་འདི་ལུ་ཏེ་དོགས་པ་འདུག་ཟེར། ཏེ་ད་མཁས་དབང་དགེ་འདུན་ཆོས་འཕེལ་གྱིས་ཨ་ནི་སྦེ་གསུངས་ཏེ་འདུག་ལགས། ད་ཨ་ནི་སྦེ་གང་ལྟར་ཡང་ད་ང་བཅས་ར་ཡོངས་གྲགས་ཀྱི་ཏེ་རུང་ཐུ་མི་གི་ཏེ་ཡི་གུ་འདི་ཚུ་ག་ཡི་ཁོང་གིས་བཟོ་སྦེ་ཏེ་སྟོད་ལུ་ལྕགས་བྱ་ཞྭ་གསུམ་ལོ་སྨད་ལུ་ཞྭ་སེར་གསུམ་ལོ་ཟེར་མི་འདི་ཚུ་ཏེ་ཡི་གུ་མ་ཐོབ་པར་སྡོདཔ་ད་ལུ་ཏེ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཅིག་ཏེ་འོང་སྟེ་གི་སྦེ་ཏེ་ད་ཁྱོད་ག་ཏེ་ལས་འོངམ་སྨོ་ཟེརཝ་ད་ཞང་ཞུང་ལས་འོངམ་ཨིན་ཟེར་ཨིན་མས། དེ་ལས་ག་ཅི་ལོ་ག་ཏེ་འགྱོ་ནི་སྨོ་ཟེརཝ་ད་ལུ་ཇ་ཉོ་བར་འགྱོ་ནི་ཟེར་ན་ཅིག་སྟོད་ལུ་ལྕགས་བྱ་ཞྭ་གསུམ། དེ་ལས་སྨད་ལུ་ཞྭ་སེར་གསུམ་ཡོདཔ་ཏེ་ཨིན་མས། ཏེ་ང་ག་ཏེ་ལས་འོངམ་སྨོ་ཟེརཝ་ད་ཞང་ཞུང་ལས་འོངམ་ཨིན་ཟེར་ཨིན་མས། དེ་ལས་ག་ཏེ་འགྱོ་ནི་སྨོ་ཟེརཝ་ད་ལུ་ཏེ་འོམ་ཐང་ཟེར་ན་མ་ཤེས་ཨ་ནཱ་འགྱོ་ནི་ཨིན་ཟེར། ད་ཏེ་རོགས་ཕར་སུམ་རྟགས་ཀྱི་གུ་ལས་མར་ཨ་ནི་ལོ་རྒྱུས་ཨ་ནི་སྦེ་བཤད་དེ་ཡོདཔ་ལགས། དེ་ལས་ག་ཅི་ནམ་ལོག་ནི་སྨོ་ཟེརཝ་ད་ལུ་ཅི་ཆ་མེད་ཟེར་སླབ་སྟེ་གི་སྦེ་ད་ཨ་ནི་ལས་ཐུ་མི་ཧེ་མ་ཨ་ནི་ང་བཅས་ར་རྒྱ་གར་སྐད་ཀྱི་འཇུག་པ་དང་བསྟུན་ཏེ་གི་སྦེ་ཏེ་ཡི་གུ་བཟོ་བའི་སྐབས་ལུ་ཏེ་ད་སྟོད་ཀྱི་ཁ་ཐུག་ལུ་ལྕགས་བྱ་ཞྭ་གསུམ་འདི་རྒྱ་གར་ནང་མེད་པས་ཟེར་མས་ལགས། རྒྱ་གར་ནང་ལུ་ལྕགས་བྱ་ཞྭ་གསུམ་མེད་པས་ཟེར། ཏེ་ལྕགས་བྱ་ཞྭ་གསུམ་མེད་མི་འདི་ག་ཅི་སྨོ་ཟེར་བ་ཅིན་རྒྱ་གར་གྱི་ང་བཅས་ནང་ལྟཝ་ད་ལུ་ཀ་ཁ་ག་ག་ང་ཟེར་སྨོ། ཏེ་ཨ་ནཱ་ལས་མར་ཏེ་ཕྲང་ཕྲང་ཏ་ཐ་ད་ད་ན་པ་ཕ་བ་བ་ཏ་ཁྲ་ད་ད་ན་ཟེར་འགྱོཝ་མས་པ་ཏེ། ཙ་ཚ་ཛ་ཛ་ན་ཟེརཝ་ད་ལུ་ཙ་ཨིན་མས་པ་ཏེ་ཙ། དེ་འབདཝ་ད་ལུ་ཙ་འདི་ཏེ་ང་བཅས་ཀྱི་རྒྱ་གར་ང་བཅས་ཀྱི་ཙ་ཟེར་སླབ་མི་འདི་རྒྱ་གར་གྱི་སྐད་ནང་ལུ་ཡི་གུ་སྒྲ་གདངས་ཙ་འདི་མིན་ནུག་པ་ཏེ། ཙ། ང་བཅས་ཀྱི་ད་རེས་ནངས་པ་འཁོར་ལོ་ཨ་ནི་ཙ་ཀ་ར་བཏགས་ཀྲ་སྦེ་བྲིསམ་འདི་ང་བཅས་ཀྱི་ཙ་ཀྲ་ཟེར་མི་འདི་རྒྱ་གར་གྱི་ཅ་ཀར་ཟེར་སླབ་འོང་པ་ཏེ་སྨོ་ཤིག་ཨིན་མས། ད་ཨ་ནི་འབདཝ་ད་ལུ་ང་བཅས་ཀྱི་རྒྱ་གར་ཁ་མི་དག་པས་ཟེར་སླབ་མེན་པ་ཅིན་ད་རུང་ཁོང་རའི་གི་ཡི་གུ་གི་སྒྲ་གདངས་ནང་ར་ཙ་ཚ་ཛ་འདི་ཚུ་མིན་ནུག་པ་ཏེ། ད་ཨ་ནི་ལས་བརྟེན་ཏེ་གིས་སྦེ་ཨིན་མས་པ། ད་ཨ་ནི་སྦེ་འབདཝ་ད་ལུ་ད་སྟོད་ལུ་ལྕགས་ཤ་བྱ་གསུམ་དང་སྨད་ལུ་ཞ་ས་འ་གསུམ་ཟེར་མི་འདི་ད་ཨ་ནི་ཐུ་མི་གིས་གསརཔ་བཙུགས་བཙུགསཔ་ཨིན་ཟེར། ད་དེ་ལས་རྒྱ་གར་གྱི་ཡི་གུ་ལུ་ད་ང་བཅས་ར་ཏེ་ལོག་པ་ལྔ་དང་མཐུག་པོ་ལྔ་ཟེར་ཡོད་སྨོ། ཏ་ལོ་ཊ་ཐ་ལོ་ཋ་ད་ལོ་ཌ་ན་ལོ་ཎ། དེ་ལས་ཏེ་ཀ་ཤ་ལོ་བཏགས་པ་ཆ་ག་ཧ་བཏགས་གྷ་ཨ་ནི་འདི་ཚུ་ཏེ་བོད་ལུ་མ་མཁོ་བ་ལས་བརྟེན་ཏེ་གིས་སྦེ་ཏེ་ཕར་ང་བཅས་ཀྱི་གསལ་བྱེད་དང་དབྱངས་ཀྱི་གྲལ་ཁར་ལུ་མ་ཚུདཔ་བཞག་བཞགཔ་ཨིན་ཟེར། ད་ཨ་ནི་སྦེ་ཡོང་ལོ་རྒྱུས་ལེ་ཤ་ཡོད་ལགས་ཉག་ཉིག། ད་དེ་ཚུ་ཕར་ཏེ་རུང་སུམ་རྟགས་བཏགས་མི་དེ་ཚུ་འབད་བ་ཅིན་སུམ་རྟགས་ཀྱི་ལོ་རྒྱུས་ཏེ་རིག་གནས་ཀྱི་ལོ་རྒྱུས་བཤད་པའི་སྐབས་ལུ་ཏེ་ཡོངས་རྫོགས་སྦེ་ཐོན་ནི་ཡོད། ཏེ་ཨ་ནི་སྦེ་མས། ཏེ་ང་བཅས་མ་པ་ཧེ་མ་འདི་བལྟ་ཡི། དེ་འབདཝ་ད་ལུ་ཏེ་ད་རེས་ནངས་པ་དེ་ལས་ཏེ་ག་ནི་ཅིག་སླབ་པའི་ལོ་མང་པོ་འགྲོ་ནི་རྩལ་ཆག་པ་རེད་ཟེར་མི་འདི་མས། དེ་ལས་ཏེ་ཤེག་ཐོན་ཏེ་ཡར་སོ་ནུག་ལགས། ཨ་ནི་ལོ་རྒྱུས་ཧིང་སངས་ས་ཅིག་མིན་འདུག། གང་ལྟར་ཡང་ད་ཨ་ནི་འདི་ཚུ་ཏེ་སྤྱིར་བཏང་གི་ད་རུང་རིག་གནས་ཀྱི་བཤད་པ་རྐྱབ་པའི་སྐབས་ལུ་ཏེ་ད་གནམ་མེད་ས་མེད་ཏེ་ད་འདི་ཚུ་ལོ་རྒྱུས་འདྲཝ་མ་འདྲཝ་ལེ་ཤ་ཐོན་ནི་ཡོད། ཏེ་ལྷག་པར་དུ་ད་ཅི་ཏེ་ལོ་རྒྱུས་ནང་ལུ་ཏེ་ང་བཅས་ར་ཆ་བཞག་ས་ཅིག་ཏེ་ཨ་མདོ་དགེ་འདུན་ཆོས་འཕེལ་གྱིས་མཛད་མི་འདི་ཨིན་མས། ཏེ་འདི་ཚུ་གི་ད་དེབ་ཐེར་དཀར་པོ་ལོ་གཏམ་རྒྱུད་གསེར་གྱི་ཐང་མ་ལོ་ཟེར་ཨ་ནི་འདི་ཚུ་གི་འདི་ཚུ་ནང་ལུ་འབདཝ་ད་ལུ་ཏེ་ཡི་གུ་འདི་ཏེ་གུཔྟ་གི་རྒྱལ་རྒྱུད་ལས་མར་དཔེ་བླངས་ཏེ་གིས་བཟོ་བཟོཝ་ཨིན་མས་ཟེར་མི་འདི་ཁོ་གིས་ཐག་བཅད་དེ་གིས་སྦེ་གསུངས་ཏེ་འདུག་ལགས། ཨིན་ན་མེན་ན་ཟེར་བ་ཡང་མེན་པ་ཤིམ་ད། ད་གང་ལྟར་ཡང་ནཱ་ད་ལྟོ་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཁོ་ར་ལྟར་དུ་སྦེ་ཏེ་མར་བཤདཔ་འདྲཝ་ཅིག་འབད་བ་ཅིན་དབྱིབས་ཁ་ཆེའི་ཡི་གེ་དང་བསྟུན་ནས་ལྷ་ས་གི་སྐུ་མཁར་ནང་ལུ་ད་ལྷ་ས་རྒྱལ་པོའི་ཕོ་བྲང་ནང་ལུ་སྦེ་བཟོ་བཟོཝ་ཨིན་ཟེར་མས་པ། ཨིན་མས། ཡི་གུ་གི་བཟོ་འདི། དེ་ལས་ཏེ་ལ་ལུ་ཅིག་གིས་འབད་བ་ཅིན་ཏེ་རྒྱ་གར་གྱི་ལཉྫ་ལུ་དཔེ་བལྟ་སྟེ་གིས་སྦེ་དབུ་ཅན་ཨུར་དུ་ཏེ་ང་བཅས་ཀྱིས་ཨུར་དུ་ཟེར་སླབ་སྨོ། ཝར་ཏུ་ཟེར་སླབ་སྨོ། མ་པ་ད་རེས་ནངས་པ་ཨུར་དུ་ཟེར་ཏེ་དེ་ཁ་ཆེ་འདི་ཚུ་གིས་བྲིཝ་མས། ཏེ་མུ་སི་ལིམ་འདི་ཚུ་གིས་ཨུར་དུ་ཟེར་མི་འདི་བྲི་ནི་ཡོདཔ་སྨོ། དེ་ལས་ཡི་གུ་ལུ་དེ་ལས་ཏེ་ལཉྫ་ལུ་དཔེ་བལྟ་སྟེ་གིས་དབུ་ཅན། ཨུར་དུ་ལུ་དཔེ་བལྟ་སྟེ་གིས་དབུ་མེད་འདི་བཟོ་བཟོཝ་ཨིན་ཟེར། ད་ཨ་ནི་ག་ཅི་ལོ་དགེ་འདུན་ཆོས་འཕེལ་གྱིས་འབད་བ་ཅིན་དེ་མ་བདེན་པས། གུཔྟ་གི་ཡི་གུ་ལས་དཔེ་ཚུར་བླངས། ཏེ་བོད་ཀྱི་ཡི་གུ་བཟོ། ཏེ་ང་བཅས་ར་དབུ་མེད་འདི་ཁོ་ར་རང་བཞིན་གྱིས་ར་དེ་ལས་ཨ་ནི་ལས་ཚུར་བསྡུས་ཏེ་བྲིཝ་ད་ལུ་དབུ་མེད་འདི་ཏེ་ཨ་ནི་སྦེ་ཐོན་ཐོནམ་མ་གཏོགས་ཅིག་པོ་སོ་སོ་སྦེ་གཞན་ཁ་ལས་དཔེ་བླངས་བླངསམ་ཅིག་མེན་མས་ཟེར་གྱི་ལོ་རྒྱུས་ཡང་ཨ་ནི་སྦེ་འདུག་ལགས། ཏེ་གང་ལྟར་ཡང་སྒྲ་ཡིག་གི་བསྟན་བཅོས་བརྒྱད་མཛད་ཅི་ཟེརཝ་ད་ལུ་ཐུ་མི་གིས་ང་བཅས་ར་ཏེ་ད་སྒྲ་ཡིག་བསྟན་བཅོས་ལ་ལུ་ཅིག་བི་ཀ་ར་ཎ་ཏེ་ད་བརྒྱད་མཛད་ཅི་ཟེར་བའི་སྐབས་དེ་ལུ་ད་དེ་ལུ་ཡང་རྩོད་པ་ལེ་ཤ་འདུག་ལགས། ལ་ལུ་ཅིག་གིས་འབད་བ་ཅིན་ཏེ་སྒྲ་ཡིག་བསྟན་བཅོས་མ་འདྲཝ་ར་ཁག་བརྒྱད་མཛད་མཛདཔ་ཨིན་ཟེར་མི་ཅིག། སྒྲ་ཡིག་བསྟན་བཅོས་མ་འདྲཝ་ཁག་བརྒྱད་མཛད་པའི་གི་ནང་ལུ་ཏེ་གཅིག་སུམ་རྟགས་དང་གཅིག་རྟགས་ཀྱི་འཇུག་པ་དེ་ལས་གཞན་དང་གཞན་ཡོདཔ་མས། ཏེ་ཡོདཔ་ད་ལུ་གཞན་འདི་ཚུ་ཏེ་ད་གནམ་མེད་ས་མེད་བོད་ལུ་མ་མཁོ་བར་འབད་ནི་འདི་གིས་ཏེ་དེ་ལས་ནཱ་ལས་མར་འཆད་ཉན་འདི་ཚུ་མ་དར་བར་དེ་ཚུ་སྦེ་ཉམས། ཏེ་ཡི་གུ་ལས་ཡི་གུ་འདི་ཚུ་ཡང་ཏེ་ད་བདག་འཛིན་མེད་པར་སྦྱངས། ཏེ་སུམ་རྟགས་དང་རྟགས་འཇུག་འདི་སུམ་ཅུ་པ་དང་རྟགས་ཀྱི་འཇུག་པ་གཉིས་པོ་འདི་བོད་ཀྱི་ཡི་གུ་ལུ་ཉེ་བར་མཁོ་བ་ད་ཨ་ནི་འབད་ནི་འདི་གིས་ད་སུམ་ཅུ་པའི་སྐབས་སུ་ལུ་ང་བཅས་ར་ཕྲད་རྣམ་དབྱེ་ཚིག་ཕྲད་འདི་ཚུ་གི་རྣམ་གཞག། རྟགས་ཀྱི་འཇུག་པའི་གི་སྐབས་སུ་ལུ་ཏེ་ཡི་གུ་ལུ་ཕོ་མོ་ཕྱེ། ཏེ་ཕོ་མོ་མ་ནིང་གི་དབྱེ་བ་ཕོ་རྟགས་མོ་རྟགས་ཨ་ནི་སྦེ་ཕྱེ་སྟེ་གིས་སྦེ་ཏེ་དེ་ལས་དུས་གསུམ་གྱི་རྣམ་གཞག་འདི་ཚུ་ཏེ་མར་རྟགས་ཀྱི་འཇུག་པའི་སྐབས་ལུ་བཤདཔ་སྨོ། བྱ་བྱེད་ལས་གསུམ་གྱི་རྣམ་གཞག། དུས་གསུམ་གྱི་རྣམ་གཞག། ཡི་གུ་རྟགས་ཀྱི་ཕོ་མོ་གི་རྣམ་གཞག་འདི་ཚུ་རྟགས་ཀྱི་འཇུག་པ་ནང་བཤད། ཡང་སུམ་ཅུ་པའི་སྐབས་ལུ་ཏེ་ང་བཅས་ར་ཕྲད་དང་རྣམ་དབྱེ་གི་འདི་གཙོ་བོ་བཏོན་ཏེ་གིས་སྦེ་ཏེ་རྣམ་དབྱེ་ལུ་འབད་བ་ཅིན་ཏེ་རྣམ་དབྱེ་བརྒྱད། རྣམ་དབྱེ་དང་པོ་ངོ་བོ་མིང་ཙམ་བསྟན་པ་ལས་འགོ་བཙུགས་ཏེ་རྣམ་དབྱེ་བརྒྱད་པ་འབོད་སྒྲ་ཚུན་ཚོད་ནང་འཁོད་ལུ་ཏེ་ལ་ལུ་གིས་རྣམ་དབྱེ་བདུན་སྦེ་བཤད་མི་ཡོད་ལགས། ད་ཨ་ནི་འབདཝ་ད་ལུ་ལ་ལུ་ཅིག་གིས་འབད་བ་ཅིན་ཐུ་མི་གིས་སྒྲ་ཡིག་བསྟན་བཅོས་མ་འདྲཝ་ཁག་བརྒྱད་མཛད་ནུག་ཟེར། ལ་ལུ་ཅིག་གིས་འབད་བ་ཅིན་སྒྲ་ཡིག་བསྟན་བཅོས་མ་འདྲཝ་ཁག་བརྒྱད་སྦེ་མེན་པར་ལེའུ་བརྒྱད་མཛད་མཛདཔ་མས་ཟེར། ལེའུ་བརྒྱད་འབདཝ་ད་ལུ་དྲུག་འདི་ཉམས་སོང་ནུག། ད་ལྟོ་ནཱ་ལྷག་ཡོད་མི་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་རྣམ་པ་གཉིས་པོ་འདི་ཨིན་ཟེར་བཤད་མི་ཅིག་ཕྱོགས་གཅིག་ཨ་ནི་སྦེ་འདུག་ལགས། ད་གང་ལྟར་ཡང་ད་ཀུན་མཁྱེན་རིན་པོ་ཆེ་གིས་ཁ་གསལ་སྦེ་འདི་མ་གསུངས་མས། སྒྲ་ཡིག་བསྟན་བཅོས་བརྒྱད་མཛད་ཟེར་མི་ཅིག་ར་མས་ཨིན་མས། རྒྱལ་པོས་ཀྱང་ཡི་གེ་དང་སྒྲ་ལེགས་པར་སློབ་པའི་ཚུལ་བསྟན་ཟེར། ད་རྒྱལ་པོ་སྲོང་བཙན་སྒམ་པོ་གིས་མ་པ་ཁོ་འཕགས་པ་སྤྱན་རས་གཟིགས་མས། ཐམས་ཅད་མཁྱེན་པ་མས། མ་མཁྱེནམ་ག་ཅི་འོང་ནི། ཨིན་རུང་ཏེ་ད་རྒྱལ་པོ་གིས་དེ་ལས་ཡི་གེ་དང་སྒྲ་ལེགས་པར་སློབ་པའི་ཚུལ་བསྟན་ཏེ་མི་ཨིན་ཟེར། ད་ཨ་ནཱ་ལུ་སྤྱིར་བཏང་གི་ང་བཅས་ར་ཐེག་ཆེན་གྱི་ལུགས་ལྟར་དུ་སྦེ་ཏེ་བཤད་འོང་མི་སྐབས་དེ་ལུ་རྒྱལ་སྲས་རིགས་གསུམ་མགོན་པོ་ཨིན་ཟེར། བོད་ཀྱི་སངས་རྒྱས་ཀྱི་བསྟན་པ་བཙུགས་ནི་གི་དོན་དག་ལུ་སྤྱན་རས་གཟིགས་ཀྱིས་རྒྱལ་པོའི་གི་སྐུ་རུ་སྤྲུལ། དེ་ལས་ཐུ་མི་གིས་ག་ཅི་ལོ་རྗེ་བཙུན་འཇམ་དཔལ་དབྱངས་ཀྱིས་ཐུ་མི་གི་སྐུ་རུ་སྤྲུལ། ཡི་གུ་དང་དེ་ཚུ་གསར་བརྩམས། ཕྱག་ན་རྡོ་རྗེ་གིས་ཏེ་བློན་པོ་མགར་སྟོང་བཙན་གྱི་འཕྲུལ་བློན་མགར་སྟོང་བཙན་གྱི་སྐུ་རུ་སྤྲུལ་ཏེ་གིས་སྦེ་ཏེ་བོད་ཀྱི་སྲིད་བྱུས་ཀྱི་གནས་སྟངས་དེ་ཚུ་བཟོ་བཟོཝ་ཨིན་ཟེར། ད་ཨ་ནི་སྦེ་བཤད་མི་ཅིག་ཏེ་ད་འདི་ཨ་ནི་སྦེ་འདུག་ལགས། ད་རྣམ་ཐར་ལ་ལུ་ཅིག་ནང་ལུ་ད་ཁོང་གསུམ་འདི་ཏེ་ད་རྒྱལ་སྲས་རིགས་གསུམ་མགོན་པོ་གི་རྣམ་སྤྲུལ་ཨིན་པས། ཏེ་ད་ཨ་ནི་སྦེ་འདུག། རྒྱལ་པོས་ཀྱང་ཡི་གེ་དང་སྒྲ་ལེགས་པར་སློབ་པའི་ཚུལ་བསྟན། རྒྱལ་པོས་མི་དགེ་བ་བཅུ་དགག་ཞིང་། ད་ཨ་ནཱ་ལུ་ཏེ་རྒྱལ་པོ་སྲོང་བཙན་སྒམ་པོ་གིས་ཏེ་བོད་ལུ་ཏེ་རྒྱལ་ཁྲིམས་བརྩམས་མི་གི་སྐབས་ལུ་ཏེ་མི་དགེ་བ་བཅུ་བཀག། ཏེ་ལྷ་ཆོས་དགེ་བ་བཅུ་དང་མི་ཆོས་གཙང་མ་16་གི་སྒོ་ནས་གཏན་ལ་ཕབ་སྟེ་གི་སྦེ་ཏེ་རིམ་པ་བཞིན་དུ་ཨིན་མས། དཀོན་མཆོག་གསུམ་ལུ་བླ་མར་བྱས་པ། བྲེ་སྲང་ལུ་གཡོ་སྒྱུ་སྤང་བ་ལ་སོགས་པའི་མི་ཆོས་གཙང་མ་16། ཏེ་ང་བཅས་ར་ལྷ་ཆོས་དགེ་བ་བཅུ་འདི་ཏེ་ག་གིས་ཏེ་མ་མཁྱེན་མི་སྨོ་ལགས། ཏེ་མི་དགེ་བ་བཅུ། ཏེ་ད་མི་དགེ་བཅུ་པོ་སྤངས་པ་དགེ་བ་བཅུ་ཟེར། གཞན་གྱི་སྲོག་སྐྱབས་སྦྱིན་པ་བཏང་བ་དང་ཟེར་ཡོདཔ་སྨོ། ད་མཁས་གྲུབ་རཱ་ག་ཟེར་གྱི་བདེན་མེད་ནང་ལུ་གསུངས་དོ་བཟུམ་སྦེ་ཨིན། ད་ཨ་ནི་འབདཝ་ད་ལུ་ཏེ་མི་དགེ་བ་བཅུ་ཕར་བཀག། དགེ་བ་བཅུ་སྤྱོད་པའི་གི་ཁྲིམས་བཅའ་སྟེ་གི་སྦེ་ཁྲིམས་བཅས་པ་དམ་པའི་རྒྱལ་པོ། ད་ཨ་ནི་ལས་ཁྲིམས་གནམ་མེད་ས་མེད་དམ་དྲགས་སྦེ་མི་དགེ་བ་འབད་མི་ཡོད་པ་ཅིན་གནམ་མེད་ས་མེད་ཁྲིམས་བཀལ། ཏེ་དགེ་བ་འབད་མི་ཡོད་པ་ཅིན་གནང་སྦྱིན་གསོལ་རས་གཟེངས་རྟགས་འདི་ཚུ་གནང་འབད་ནི་འདི་གིས་ད་ཁོ་གནམ་མེད་ས་མེད་ཀྱི་རྒྱལ་ཁྲིམས་དམ་དྲགས་སྦེ་ཏེ་སོང་ནི་འདི་གིས་རྒྱལ་པོའི་མཚན་ལུ་ཏེ་སྲོང་བཙན་སྒམ་པོ་ཟེར་ཏེ་དེ་སྦེ་བཏགས་བཏགསཔ་ཨིན་ཟེར། སྒམ་པོ་ཟེར་མི་འདི་ཏེ་ང་བཅས་ར་ཐུགས་སྒམ་པ་ཟེར། ཐུགས་ཟབ་ཅིང་གཏིང་ཟབ་པ་ཨིན་མས། བཙན་པ་ཟེར་བ་ཅིན་ཁོ་དམ་པ། ཏེ་ད་ཨ་ནི་གི་ལོ་རྒྱུས་མས་པ། དེ་ལས་བཙུན་མོ་གཉིས་ཀྱིས་གཙུག་ལག་ཁང་བསྒྲེངས་ནས་བརྩིགས་ཟེར། ད་བཙུན་མོ་ཏེ་ག་ཅི་ལོ་བལ་བཟའ་ཁྲི་བཙུན་དང་ཏེ་རྒྱ་བཟའ་ཀོང་ཇོ་གཉིས་ཨིན་མས། ད་ཨ་ནི་གཉིས་ཀྱིས་ཏེ་ད་བལ་བཟའ་ཁྲི་བཙུན་གྱིས་ཏེ་ད་ལྟོ་ཕར་ག་ཅི་ལོ་ར་མོ་ཆེ་གི་གཙུག་ལག་ཁང་། དེ་ལས་རྒྱ་བཟའ་ཀོང་ཇོ་གིས་འཕྲུལ་སྣང་གི་གཙུག་ལག་ཁང་། ཏེ་ད་ཨ་ནི་སྦེ་བརྩིགས་པའི་ལོ་རྒྱུས་མས་ལགས། བཙུན་མོ་གཉིས་ཀྱིས་གཙུག་ལག་ཁང་བསྒྲེངས་ནས་བརྩིགས་པར་འཆད་པ་ལ་ཟེར། ཁྲི་བཙུན་གྱིས་གཙུག་ལག་ཁང་ཐོག་མར་བྱས་པའི་ས་འོ་ཐང་གི་མཚོ་ལ་ལུང་བསྟན་པས་བརྩིགས་མ་ཐུབ་ཟེར། ད་རྒྱལ་པོ་ལུ་ཏེ་ང་བཅས་གཉིས་གཙུག་ལག་ཁང་བརྩིག་ནི་ཨིན་ཟེར། ད་ས་ཡི་གི་ཏེ་ད་གནས་སྟངས་ད་རང་རང་སོ་སོ་ལུ་ས་གནང་དགོ་པ། ད་ཁྱོད་ཀྱིས་ལྷ་ཁང་གཙུག་ལག་ཁང་ཨ་ནཱ་བརྩིགས་ཤིག། ཁྱོད་ཀྱིས་ཨ་ནཱ་བརྩིགས་ཤིག་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་བལ་བཟའ་ཁྲི་བཙུན་གྱིས་གཙུག་ལག་ཁང་བརྩིགས་སའི་གི་ས་ཆ་འདི་ཏེ་ཐོག་མར་བྱས་པས་ཟེར། ད་ཨ་ནི་འདུག་པ་སྨོ། ཁྲི་བཙུན་གྱིས་གཙུག་ལག་ཁང་ཐོག་མར་བྱས་པས་ཟེར། ད་དང་པ་འདི་མོ་གིས་འདི་བརྩིགས་ནི་ཨིན་ཟེར། ད་ཨ་ནི་འབདཝ་ད་ལུ་མོ་གིས་གཙུག་ལག་ཁང་བརྩིགས་སའི་གི་ས་འདི་ཏེ་འོ་ཐང་གི་མཚོ་ཡོད་དོ་མས། ད་ཨ་ནཱ་ལུ་བརྩིགས་ཟེར་ཏེ་ལུང་བསྟནམ་ད་ལུ་ཏེ་དེ་ནང་ལུ་བརྩིགས་མ་ཚུགས། དེ་ལས་རྒྱལ་པོ་ལུ་ཞུ་ཞུཝ་མས། ད་ཨ་ནི་འབདན་དེ་ནང་ལུ་མཚོ་ཡོད་མས་ཟེར། ཏེ་མཚོ་ནང་ལུ་ང་གིས་ལྷ་ཁང་ག་དེ་སྦེ་རྐྱབ་ནི་སྨོ་ཟེར། ཏེ་རྒྱལ་པོ་སྲོང་བཙན་སྒམ་པོ་ལུ་ཞུཝ་ད་ལུ་བོད་སྤྱིའི་སྲིན་མོ་གན་རྐྱལ་དུ་འགྱེལ་བ་འདྲ་ཟེར། ད་ང་བཅས་ར་བོད་ཀྱི་ས་ཆ་འདི་སྤྱིར་བཏང་གི་ཨ་ནི་སྦེ་ད་ང་བཅས་ད་རེས་ནངས་པ་འབད་བ་ཅིན་མེབ་ཟེར་སླབ་མས་པ་སྨོ། ཨ་ནི་གི་ས་ཁྲ་གི་དབང་དུ་བཏང་བ་ཅིན་ཏེ་སྲིནམོ་ཨ་ནི་སྦེ་གན་རྐྱལ་སྦེ་ཉལ་ཉལཝ་བཟུམ་སྦེ་ཡོད་ཟེར། ད་དེ་ཕར་སྤ་རོ་སྐྱིད་ཆུ་ལྷ་ཁང་ནང་ལུ་བྲིས་ཏེ་འདུག་པ་ལགས། ཨ་ནཱ་བྲིས་ཏེ་གི་སྦེ་ད་ཨ་ནི་གི་རྐངམ་ལགཔ་མགུ་ཏོ་གཉིས་ནཱ་ལས་མར་ཆ་མཉམ་ར་ཏེ་རྒྱལ་པོ་སྲོང་བཙན་སྒམ་པོ་གིས་ད་མཐའ་འདུལ་ཡང་འདུལ་གྱི་གཙུག་ལག་ཁང་འདི་ཚུ་བཏབ་པའི་གི་ད་ཨ་ནི་ཚུ་ག་བྲིས་ཏེ་འདུག་ལགས། ཨ་ནི་འབདཝ་ད་ལུ་ད་བོད་སྤྱིའི་སྲིན་མོ་གན་རྐྱལ་དུ་འགྱེལ་བ་འདྲ་ཡི། འདི་གཉིས་ཀ་ཡིན་ཟེར། ད་ད་ལྟོ་ཡར་ལྷ་ས་གི་ཨ་ནི་རྩི་ས་ནང་གི་འདི་ཏེ་ད་སྲིནམོ་འདི་གི་ཧིང་ཁ་སྙིང་ཁ་དོན་ཧིང་ཕོགཔ་ཨིན་ཟེར། དེ་རེས་ལྷ་ཁང་འདེབས་པ་ལ་ས་ཡི་དཔྱད་གཞན་རྣམས་མནན་དགོས་ཟེར། ད་དེ་ནང་ལུ་ལྷ་ཁང་རྐྱབ་པ་དང་བཅས་པ་ལུ་ཧེ་མ་ཏེ་ད་སྐོར་ར་རྐྱབ་སྟེ་གི་ས་ཡི་དཔྱད་གཞན་འདི་ཚུ་མར་མནན་དགོ་ཟེར་གསུངས་ཏེ་གི་སྦེ་ད་ཨ་ནཱ་ལས་ཨ་ནི་སྲིནམོ་གི་དཔུང་པ་གཡས་ལུ་ཀ་ཚལ་ཟེར་མི་འདི། དཔུང་པ་གཡོན་ལུ་ཁྲ་འབྲུག། དེ་ལས་རྐང་པ་གཡས་ལུ་གཙང་འགྲམ། རྐང་པ་གཡོན་ལུ་གྲོང་པ་ལྗང་། དེ་ལས་རུ་བཞིའི་གཙུག་ལག་ཁང་། ཨ་ནི་ལུ་རུ་བཞིའི་གཙུག་ལག་ཁང་ཟེར་སླབ་ཨིན་ཟེར། ལགཔ་གཉིས་རྐངམ་གཉིས། ད་དེ་ལས་གྲུ་མོ་གཡས་ཟེར་ཕྱེད་ད་སྨོ། གྲུ་མོ་གཡས་ལུ་ཀོང་པོ་བུ་ཆུ། ཏེ་གྲུ་མོ་གཡོན་ལུ་ལྷོ་བྲག་མཁོ་མཐིང་ཟེར་མི་འདི། པུས་མོ་གཡས་པ་ལུ་དེ་ལས་ཀ་བྲག། པུས་མོ་གཡོན་པ་ལུ་ཏེ་སྐྲ་དུམ་ག་ཅི་ལོ་སྐྲ་དུམ་རྩེ་རིས་ཟེར་མི་འདི་མས། དེ་ལས་ཨ་ནི་ལུ་མཐའ་འདུལ་གྱི་གཙུག་ལག་ཁང་ཟེར་དེ་སྦེ་སླབ་ཨིན་ཟེར། དེ་ལས་ལག་མཐིལ་གཡས་ལུ་བྱང་ཚལ་གྱི་ཀླུ་གཉན་ཟེར་ལག་པའི་གི་མཐིལ། དེ་ལས་ལག་མཐིལ་གཡོན་པ་ལུ་ཁམས་ཀྱི་ཀློང་ཐང་སྒྲོལ་མ་ཟེར། རྐང་མཐིལ་གཡས་ལུ་མང་ཡུལ་བྱམས་པ་སྤྲིན། རྐང་མཐིལ་གཡོན་པ་ལུ་ཕར་མེ་ཡུལ་བུམ་ཐང་ཟེར་མི་དང་བུམ་ཐང་བྱམས་པ་ལྷ་ཁང་། ད་ཨ་ནི་མས། གཞན་ཡང་ས་གནོན་གྱི་ལྷ་ཁང་མཆོད་རྟེན་བརྒྱ་རྩ་བརྒྱད། ཏེ་སྤྲུལ་པ་ཏེ་གནོད་སྦྱིན་ཅིག། ད་གནོད་སྦྱིན་ག་ཨིན་ན་ཅིག་ཡོད་པས་ས། ཨ་ནི་གནོད་སྦྱིན་འདི་དམ་ལུ་བཏགས་ཏེ་གི་སྦེ་ཏེ་ནུབ་གཅིག་གི་ནང་འཁོད་ནང་ལུ་ཏེ་ལྷ་ཁང་བརྒྱ་རྩ་བརྒྱད་བཞེངས་ཚུགས་པས་ཟེར་མི་འདི་གནོད་སྦྱིན་གྱིས་བཞེངས་བཞེངསམ་མས་པ་ཏེ། ཨ་ནི་འབདཝ་ད་ལུ་མཆོད་རྟེན་བརྒྱ་རྩ་བརྒྱད་སྤྲུལ་པ་བསྐྱེད་ནས་བཞེངས། བདུད་འོ་ཐང་གི་མཚོ་ལ་རྡོ་ཡི་མཁར་བརྩིགས་ཤིང་། རྡོ་ཡི་མཁར་བརྩིགས་ཤིང་གིས་ཕུབ། ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་ཏེ་འོ་ཐང་གི་མཚོ་ནང་ལུ་ཏེ་དང་པ་ར་རུ་བཞི་དང་ཏེ་ད་ཨ་ནི་འདི་ཚུ་ཡན་ལག་འདི་ཚུ་གིས་ཏེ་ད་མཐའ་འདུལ་དང་ཡང་འདུལ་གྱི་གཙུག་ལག་ཁང་འདི་ཚུ་རྐྱབ་སྦེ་སྦེ། དེ་ལས་ཏེ་དེ་ལས་གཞི་ནས་ཏེ་ཁོ་འོ་ཐང་གི་མཚོ་འདི་ལུ་རྡོ་ཡི་མཁར་དེ་ནང་ལུ་རྡོ་ཡི་གི་ལྷ་ཁང་བརྩིགས། ཏེ་དེ་གུ་ལུ་མར་ཤིང་གི་ཐོག་ཕུབ་སྟེ་གི་སྦེ་ཏེ་ད་ཕྱི་ལས་ཀྱི་ང་བཅས་ཀྱི་ཨ་ནི་བྱི་རྐྱབ་ནི་གི་དག་པ་འདི་ཚུ་ཀླུ་ཡི་དག་པ་གིས་ཞལ་བཞེས་བྱས། ར་ས་ཀེ་བ་སྡེ་བ་ལ་ལྷ་ཁང་བརྩིགས་ཟེར། ང་བཅས་ར་ཨ་ནཱ་ལུ་ལྷ་ཁང་འདི་རྐྱབ་པའི་སྐབས་སུ་ལུ་དེ་ལས་ང་བཅས་ར་ར་ཅིག་གིས་ཏེ་ས་བཀལ་ཏེ་གི་སྦེ་ཏེ་ས་བཀལ་ས་དེ་དེ་ད་ཨ་ནི་གུ་ཆ་ཁྱབ་འབད་ནི་འདི་གིས་ཏེ་ད་ར་ས་ཀེ་བ་སྡེ་བ་ལ་ལྷ་ཁང་བརྩིགས་བརྩིགསཔ་ཨིན་ཟེར། ར་མོ་ཆེ་ཟེར་མི་འདི་ཨ་ནི་མས། དེ་ལས་བཟོ་མཁས་ལས་འཕྲུལ་ལྟ་བུ་ན་ཡང་ར་ས་ཨིན་མས་མས། ཨ་ནི་མས་ར་མོ་ཆེ་ར་ཨིན་མས། བཟོ་མཁས་ལས་འཕྲུལ་ལྟ་བུ་ན་ཡང་ར་ས་འཕྲུལ་སྣང་ཟེར། ད་ཨ་ནི་ང་བཅས་ར་སྤྱིར་བཏང་གི་ར་གིས་ས་བཀལ་ཏེ་ཨ་ནི་སྦེ་འབད། ཏེ་དེ་ལས་བཟོ་ཡི་གི་གཙུག་ལག་ཁང་གི་བཟོ་ཡི་གི་བཀོད་པ་འདི་ཚུ་ཏེ་ང་བཅས་ར་དཔེར་ན་ལུ་འཕྲུལ་གྱི་བཟོ་བཟོཝ་བཟུམ་སྦེ་ཨིན་མས། སྒྱུ་མ་རྐྱབ་སྟེ་གི་འོངམ་བཟུམ་སྦེ་གནམ་མེད་ས་མེད་ད་ཨ་ནི་སྦེ་ཡོད་ནི་འདི་གིས་ཏེ་ར་ས་འཕྲུལ་སྣང་ཟེར་ཏེ་དེ་སྦེ་བཏགས་བཏགསཔ་ཨིན་ཟེར། དབང་ཆོས་ར་མོ་ཆེ་བཞེངས། ད་ཨ་ནི་ར་ས་འཕྲུལ་སྣང་གི་གཙུག་ལག་ཁང་འདི་བལ་བཟའ་ཁྲི་བཙུན་གྱིས་བཞེངས། དབང་ཆོས་ཀྱིས་ད་རུང་ཕར་ར་མོ་ཆེ་ཟེར་མི་འདི་བཞེངས་བཞེངསམ་ཨིན་ཟེར། ཇོ་ཁང་ཡོད་ས་འདི། དེ་ལས་རྒྱ་གར་གྱི་སློབ་དཔོན་ཀུ་ས་ར། དེ་ལས་མར་རྒྱ་གར་ནང་ལས་སློབ་དཔོན་ཀུ་ས་ར། བྲམ་ཟེ་ཤང་ཀ་ར། བལ་པོ་ཤི་ལ་མི་ཛུ། རྒྱ་ནག་གི་སློབ་དཔོན་མ་ཧཱ་དེ་བ་དེ་ཚུ་སྤྱན་དྲངས་ཏེ་གི་སྦེ་དེ་ལས་ཏེ་ཡར་བོད་ལུ་ཏེ་ག་ཅི་ལོ་ལོ་ཙཱ་བ་ཐོན་མི། དེའི་སློབ་བུ་དྷརྨ་ཀོ་ཤ་ལ་སོགས་ཀྱིས་དེ་ལས་སྐད་སྒྱུར་འབད་དེ་གི་སྦེ་གསུང་རབ་ཀྱི་སྐད་འདི་ཚུ་ད་ཨ་ནི་གི་སྐབས་ལས་བསྒྱུར་ནི་འགོ་བཙུགས་ཅི་ཟེར་མས་པ་ཨིན་མས། དང་པ་ར་ལོ་ཙཱ་བ་ངོ་བོ་འདི་ཐོན་མི་མས། ཏེ་ཐོན་མི་གི་སློབ་མ་དྷརྨ་ཀོ་ཤ། ད་ཨ་ནི་གསུང་རབ་ཀྱི་སྐད་བསྒྱུར། མདོ་སྡེ་ཟ་མ་ཏོག་བཀོད་པ་འདི་ཚུ་དང་པ་ར་བོད་ལུ་ཏེ་ད་ང་བཅས་ར་ག་ཅི་བསྒྱུར་ཡི་ཟེར་བ་ཅིན་ཏེ་མདོ་སྡེ་ཟ་མ་ཏོག་བཀོད་པ་ལ་སོགས་པ་འདི་ཚུ་བསྒྱུར་ཡི་ཟེར་མས་པ། སྤང་སྐོང་ཕྱག་བརྒྱ་པ་དང་མདོ་སྡེ་ཟ་མ་ཏོག་བཀོད་པ། དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21་འདི་ཚུ་ཡང་ཨ་ནི་གི་སྐབས་ལུ་བསྒྱུར་ཡི་ལོ་རྒྱུས་འདུག་ལགས། རྒྱལ་པོའི་གདམས་ངག་གནང་ནས་ཡེར་པ་སྒོམ་གྲྭ་བཙུགས་ཏེ་རབ་བྱུང་། ཨ་ནི་གི་སྐབས་ལུ་ཏེ་རྒྱལ་པོ་གིས་ཏེ་གདམས་ངག་འདི་ཚུ་གནང་། ཏེ་ཡེར་པ་ཟེར་མི་ནང་ལུ་ཡེར་པའི་གྲུབ་ཐོབ་80་ཟེར་སླབ་ནི་འདུག་པ་སྨོ། ཨ་ནི་སྲོང་བཙན་སྒམ་པོ་གི་སྐབས་ཨིན་པས། ཏེ་ཡེར་པ་ཟེར་མི་ནང་ལུ་སྒོམ་གྲྭ་བཙུགས་ཏེ་གི་སྦེ་ཏེ་ང་བཅས་སྦེ་སྒྲུབ་སྡེ་ཚུ་བཙུགས་མས། ཨ་ནི་གི་སྐབས་ལུ་རབ་བྱུང་གི་སྡེ་མེད་ཟེར་མས་བོད་ལུ། རྒྱལ་པོས་ལོ་69་རྒྱལ་སྲིད་བཟུང་སྟེ་82་ལ་ཟེར། ད་རྒྱལཔོ་སྲོང་བཙན་སྒམ་པོ་གིས་དེ་ལས་ལོ་62་རྒྱལ་སྲིད་བཟུང་ཡི་ཟེར་མས་པ། ད་ག་ཅི་སྨོ་ཟེར་བ་ཅིན་ཁོ་དགུང་ལོ་13་ལས་ཁྲི་ཐོག་ལུ་བྱོན་མི་ཨིན་པས་སྨོ། ད་ཨ་ནི་འབདཝ་ད་ལུ་དགུང་ལོ་13་ལུ་ཁྲི་ཐོག་བྱོན། དགུང་ལོ་17་ལུ་དེ་ལས་རྒྱ་བཟའ་དང་བལ་བཟའ་འདི་བཙུནམོ་བཞེས་བཞེསཔ་ཨིན་མི་ཚུལ་ཅིག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་རྒྱལ་པོ་གིས་ཏེ་ལོ་69་ཟེར་མི་འདི་རྒྱལ་སྲིད་བཟུང་། རྒྱལ་སྲིད་བཟུང་སྟེ་གི་སྦེ་ཏེ་ད་82་པ་ལུ་དགུང་ལོ་82་ལུ་དེ་ལས་ཡབ་ཡུམ་གསུམ་ཟེརཝ་ད་ལུ་ད་བལ་བཟའ་རྒྱ་བཟའ་དེ་ལས་སྲོང་བཙན་སྒམ་པོ་ཁོ་ར་དང་བཅས་པ་ཡབ་ཡུམ་གསུམ་ད་ཨ་ནི་ཡར་ད་ལྟོ་ལྷ་ས་ཇོ་བོ་གི་ཡར་ལུ་ཡོད་མི་ད་ཅི་སླབ་མི་རང་བྱུང་འཕགས་པ་ལྔ་ལྡན་གྱི་ཏེ་ཐུགས་ཀ་ལུ་འཕགས་པ་11་ཞལ་གྱི་སྐུ་ཨིན་མས་ལགས། དེ་གནམ་མེད་ས་མེད་སྦོམ་ཨིན་མི་ནུག། ང་བཅས་འདི་པར་ནང་སྦེ་མཇལ་མཇལ་ཨིན་ལགས། ཏེ་ཡར་ངོ་མ་མཇལ་བར་འགྱོ་མ་ཚུགས། ད་ཨ་ནི་འབདཝ་ད་རང་བྱུང་འཕགས་པའི་གི་ཐུགས་ཀ་ལུ་ཐིམ་ཡི་ཟེར། དེ་དུས་དབང་ཕྱུག་ཞལ་ཆེམས་ལ་ཟེར། ད་ཨ་ནི་གི་སྐབས་ལུ་ཏེ་རྒྱ་བཟའ་དབང་ཕྱུག་གིས་ཞལ་ཆེམས་ཅིག་བཞག་བཞགཔ་ཨིན་མས། ག་དེ་སྦེ་བཞག་ནུག་ཟེར་བ་ཅིན། ཤཱཀྱ་མུ་ནེ་ར་མོ་ཆེ་ནས་གདན་དྲོངས་ལ། འཁྲུལ་སྣང་གིས་གློ་བུར་དུ་བོད་ལ་གཤེགས་ཟེར། ཏེ་ད་ཤཱཀྱ་མུ་ནེ་བཞུགས་ས་གི་གཙུག་ལག་ཁང་འདི་ར་མོ་ཆེ་ཟེར་སླབ་སྨོ། ཨ་ནཱ་ལས་ཚུར་གདན་དྲངས་ཞིནམ་ལས་ཕར་ར་ས་འཁྲུལ་སྣང་གི་ཏེ་ཨ་ནི་གློ་བུར་ཟེར་བ་ཅིན་ཕར་འཁྱམས་བཏགས་བཏགསཔ་གི་ཨ་ནཱ་ལུ་བཙུགས་ཞིནམ་ལས་ཏེ་ཕྱི་ཁ་ལས་འདམ་རྐྱབ་སྟེ་ནང་ཁོག་ནང་སྐུ་མེདཔ་བཟུམ་སྦེ་ཨ་ནི་སྦེ་བཟོ་ཟེར། ལོགས་དང་སྟེང་དུ་འཇམ་དབྱངས་ཀྱི་སྐུ་རེ་བྲིས་ཟེར། ཨ་ནི་ད་ཨ་ནི་འདམ་རྐྱབ་སྟེ་ལོགས་ཟེར་བ་ཅིན་ནཱ་ལས་ཕར་གློ་བུར་སྦེ་སྟོན་ཐོན་མི་ཨ་ནི་གཡོག་རབ་གསལ་སྨོ་ཤིག། ད་ཨ་ནཱ་ལུ་ཤཱཀྱ་མུ་ནེའི་སྐུ་འདི་ཚུ་ལྷ་ས་ཇོ་བོ་ཨ་ནཱ་གདན་འདྲེན་ཞུ། ཏེ་ཕྱི་ལས་ཏེ་ང་བཅས་ར་ཤ་འདམ་འདི་ཚུ་རྐྱབ་སྟེ་ཨ་ནི་སྦེ་གྱང་བཟུམ་སྦེ་བཟོ་ཟེར། ད་ཨ་ནི་སྦེ་འབདཝ་ད་ལུ་ཡར་མགུ་ཏོ་གུ་ཡང་འཇམ་པའི་དབྱངས་ཀྱི་སྐུ་ཅིག་བྲིས། དེ་ལས་མར་ཨ་ནི་གྱང་གི་ལོགས་འདི་གུ་ཡང་འཇམ་དབྱངས་ཀྱི་སྐུ་རེ་བྲིས་ཏེ་བཞག་ཟེར་ཨ་ནི་སྦེ་གསུངས་གསུངསམ་ཨིན་ཟེར་མས། དེ་ལྟར་བྱས་པས། ད་ཨ་ནི་འབདཝ་ད་ལོག་ཤུལ་ཤུལ་རྒྱ་ནག་གི་དམག་སླེབས་ཏེ་གི་བོད་ལུ་ཚར་ཅིག་ཏེ་གནམ་མེད་ས་མེད་ལཱ་ཁག་རྐྱབ་ནུག་པ། ཏེ་སྲོང་བཙན་དགོངས་པ་རྫོགས་ཞིནམ་ལས། ད་ཨ་ནི་འབདཝ་ད་ལུ་རྒྱ་ནག་གི་དམག་སླེབས་པའི་སྐབས་སུ་དེ་ལས་འཇམ་དབྱངས་ཀྱི་རྒྱ་ནག་གི་དམག་འདི་ཅིག་ཏེ་ཨ་ནི་མས། ལྷ་ས་ཇོ་བོ་འདི་ལོག་སྟེ་ཇོ་བོ་ཤཱཀྱ་མུ་ནེ་འདི་ཁོང་ར་ཡར་གྱི་ལྷ་སྐལ་ཨིན་ཟེར། ཏེ་བོད་ལུ་བཞག་ནི་མེད། ཁོང་ར་ཡར་དགོ་ཟེར། ཏེ་མར་ཨ་ནི་གཙོ་བོ་འདི་ཏེ་ད་ལྷ་ས་གི་ཇོ་བོ་འདི་ལོག་སྟེ་ར་ཡར་རྒྱ་ནག་ལུ་གདན་འདྲེན་ཞུ་ནི་སྦེ། ད་ཨ་ནི་སྦེ་འོངམ་ད་ལུ་དེ་ལས་ཏེ་ཨ་ནི་ལྷ་ས་ཇོ་བོ་བཞག་ས་གི་ཕྱི་ལས་ཏེ་གྱང་འདི་ཚུ་བརྩིགས། དེ་ལུ་འཇམ་པའི་དབྱངས་ཀྱི་སྐུ་ཤི་འཇམ་པའི་དབྱངས་ཀྱི་སྐུ་བྲིས་བཞག་སྦེ་ཏེ་འཇམ་པའི་དབྱངས་ཀྱི་སྐུ་འདི་ཤུལ་མ་ལྷོད་མས་ཟེར་མས། ཏེ་རྒྱ་ནག་གི་ཏེ་ང་བཅས་ར་ལྷ་སྐལ་འདི་འཇམ་པའི་དབྱངས་ཨིན་མས་པ་སྨོ། རྒྱ་ནག་རི་བོ་རྩེ་ལྔའི་ཕོ་བྲང་དུ། སངས་རྒྱས་སྐུ་ཡི་སྤྲུལ་པ་འཇམ་པའི་དབྱངས། སྟེང་འོག་ཕྱོགས་བཞིར་སྐུ་ཡི་འགྲོ་དོན་མཛད། སྐུ་ཡི་བྱང་ཆུབ་སེམས་དཔའི་འཁོར་གྱིས་བསྐོར། འཕགས་པ་འཇམ་དཔལ་ལྷ་ཚོགས་ལ་གསོལ་བ་འདེབས་ཟེར། ང་བཅས་ར་བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་ཏེ་མྱ་ངན་ལས་འདས་ཏེ་ཏེ་ལོ་40་གི་རྒྱབ་ལུ་ཏེ་རྗེ་བཙུན་འཕགས་པ་འཇམ་པའི་དབྱངས་རྒྱ་ནག་རི་བོ་རྩེ་ལྔ་ལུ་འཁྲུངས་པའི་གི་ཚུལ་བསྟན། དེ་ནང་ལུ་ཏེ་རྒྱ་འདི་རྒྱ་ནག་རྩིས་ཀྱི་འདུལ་བ་ལུ་དགོངས་ཏེ་གི་སྦེ་ཏེ་ད་རྒྱ་ཡི་རྒྱལ་པོ་ཀོང་ཙེ་འཕྲུལ་གདུལ་བྱ་གི་གཙོ་བོ་ཀོང་ཙེ་འཕྲུལ་གྱི་རྒྱལ་པོ་ལ་སོགས་པ་ལུ་ཏེ་ང་བཅས་ར་འབྱུང་བ་རྩིས་ཀྱི་ཕུང་པོ་འབྱུང་རྩིས་ཀྱི་ཏེ་ཕུང་པོ་84000་བསྐོར་ཏེ་གི་སྦེ་རྒྱ་ནག་འདི་རྩིས་ཀྱི་སྦེ་འདུལ་དོ་ཨིན་ཟེར་ད་ཨ་ནི་སྦེ་གསུངས་ཏེ་ཡོདཔ་སྨོ་ལགས། ད་ ད་དེ་ལས་ཁྲི་ལྡེ་གཙུག་བརྟན་གྱི་སྐོར། ད་དེ་ལས་སྲོང་བཙན་སྒམ་པོ་གི་སྲས་ཨིན་མོ། ཏེ་ཁྲི་ལྡེ་གཙུག་བརྟན། དེ་ནས་རྒྱལ་རབས་ལྔ་པ་ལུ་ཁོ་གི་སྲས་མེན་མས་རོ། ཏེ་སྲོང་བཙན་སྒམ་པོ་ལས་མར་འབད་ཞིནམ་ལས་ཏེ་རྒྱལ་རབས་ལྔ་པ་ལུ་མས་ཨིན་མས། རྒྱལ་རབས་ལྔ་པ་ལ་ཟེར་སྲོང་བཙན་སྒམ་པོ་ལས་རྩིཝ་ད་ལུ་རྒྱལ་རབས་ལྔ་པ། ད་31ལས་32 33 34 35། རྒྱལ་རབས་35པ་ནང་ལུ་ཁྲི་ལྡེ་གཙུག་བརྟན་གྱིས་ལྷ་སའི་གི་བྲག་དཀར་ལ་སོགས་པའི་གི་གཙུག་ལག་ཁང་བཞེངས་ཅི་ཟེར་མས། ད་ཨ་ནི་ཁྲི་ལྡེ་གཙུག་བརྟན་གྱི་སྐབས་ལུ་ལི་ཡུལ་ནས་སྟོན་པའི་དགེ་འདུན་དང་རྒྱ་ནག་ཧ་ཤང་སྤྱན་དྲངས་ཟེར། ང་བཅས་ར་ལི་ཡུལ་ཟེར་མི་འདི་ཏེ་དེ་སྒང་སངས་རྒྱས་ཀྱི་བསྟན་པ་དར་སྡོད་པའི་གི་ལི་ཡུལ་ཟེར་མི་འདི་ད་རེས་ནངས་པ་ཤིན་ཅང་ཟེར་མི་འདི་ཨིན་ཟེར་མས་པ། ད་ཨ་ནི་ཧེ་མ་དེ་ནང་ལུ་གནམ་མེད་ས་མེད་སངས་རྒྱས་ཀྱི་བསྟན་པ་རྒྱ་ཆེན་པོ་སྦེ་དར་ཏེ་ཡོདཔ་མས་པ། ཏེ་ལོག་ཤུལ་ཤུལ་ཏེ་རོགས་ཁ་ཆེ་གི་དེ་གིས་སངས་རྒྱས་ཀྱི་བསྟན་པ་བཏུབ་མེད་པས། ད་རེས་ནངས་པ་ཤིན་ཅང་འདི་ཏེ་ད་མུ་སི་ལིམ་འབད་དེ་འབད་དེ་རྒྱ་ནག་གི་འོག་ལུ་ཡོད་མི་འདི་ཨིན་མས། ད་ཨ་ནི་འབདཝ་ད་ལུ་ལི་ཡུལ་ནས་སྟོན་པའི་གི་ད་ཡར་ལས་བྱོན་མི་གི་དགེ་འདུན། དེ་ལས་རྒྱ་ནག་ཧ་ཤང་ཟེར་རྒྱ་ནག་ལས་མར་རྒྱ་ནག་ཧ་ཤང་གི་ལྟ་བ་འཛིན་མི་ད་ཨ་ནི་ཚུ་སྤྱན་དྲངས་ཏེ་གི་སྦེ་ཏེ་ཆོས་བཤད། བྲན་དཀར་མོ་ལ་ཀོ་ཤ་སོགས་ཀྱི་མདོ་སྡེ་ལེགས་སྦྱར་ཟེར། ད་ཨ་ནི་སྐབས་ལུ་དེ་ལས་ཏེ་མདོ་སྡེ་ལེགས་སྦྱར་པ། དེ་ལས་གསེར་འོད་འདི་ཚུ་ཏེ་བོད་སྐད་ནང་ལུ་བསྒྱུར་བསྒྱུརཝ་ཨིན་ཟེར། གསེར་འོད་དམ་པའི་མདོ། འཇང་ཚ་ལྷ་ཡོན་ལ་རྒྱ་ཡི་སྲས་མོ་གྱིམ་ཤང་དབང་ཕྱུག་བླམ་པའི་བུ་ཤི་ཟེར། ད་ཨ་ནི་སྐབས་ལུ་ཏེ་ད་འཇང་ཚ་ལྷ་ཡོན་ཟེར་མི་འདི་ད་ཏེ་རྒྱལ་པོའི་རིགས་ར་ཨིནམ་འོང་ནི་མས། ཁྲི་ལྡེ་གཙུག་བརྟན་གྱི་སྲས་མེན་ན་མ་ཤེས། ད་ཨ་ནི་ཏེ་འཇང་ཚ་ལྷ་ཡོན་ཟེར་མི་འདི་ལུ་ཏེ་ད་ཡར་རྒྱ་ནག་གི་རྒྱལ་པོའི་གི་སྲསམོ་གྱིམ་ཤང་དབང་ཕྱུག་ཟེར་མི་ཅིག་མནའམ་སྦེ་བཙུགས། དེ་ལས་མནའམ་སྦེ་བཙུགས། དེ་ལས་ཁོང་གཉིས་གཉེན་རྐྱབ་སྟེ་བུ་སྐྱེཝ་ད་ལུ་བུ་འདི་ཤི་སོངམ་ཨིན་ཟེར་མས། མིང་རང་དང་བསྡུས་ནས་ལྷ་ཤཱཀྱ་མུ་ནེ་བཙལ་ཏེ་མཆོད་པ་བྱས་ཟེར་ཨིན་པས། ད་ཨ་ནི་འབདཝ་ད་ལུ་དེ་ལས་ཨ་ནི་སྦེ་འཇང་ལྷ་ཡོན་ལ་རྒྱ་ཡི་སྲས་མོ་གྱིམ་ཤང་དབང་ཕྱུག་བླམ་པའི་བུ་ཤི་ཟེརཝ་ད་ང་གིས་ཨ་ཙི་ཙི་ཏོག་ཙམ་འགྱུར་ཏེ་གི་ད་ནུག། ད་ཨ་ནི་འཇང་ཚ་ལྷ་ཡོན་ཟེར་མི་འདི་ཁྲི་ལྡེ་གཙུག་བརྟན་གྱི་སྲས་ཨིན་མས་པ། ད་ཨ་ནི་འབདཝ་ད་ལུ་ཁྲི་ལྡེ་གཙུག་བརྟན་གྱི་སྲས་འཇང་ཚ་ལྷ་ཡོན་ལུ་རྒྱ་ནག་རྒྱལ་པོའི་སྲསམོ་གྱིམ་ཤང་དབང་ཕྱུག་ཟེར་མི་ཅིག་དེ་ལས་མནའམ་སྦེ་བཙུགསཔ་ད་ལུ་ཏེ་འཇང་ཚ་ལྷ་ཡོན་ཁོ་ར་བུ་འདི་ཨ་ནི་ག་ཅི་ལོ་ཁྲི་ལྡེ་གཙུག་བརྟན་གྱི་སྲས་ཨིན་མས། དེ་ཤི་སོངམ་མས། ཤི་སོངམ་ལས་བརྟེན་ཏེ་གི་སྦེ་དེ་ལས་ཨ་ནི་བུ་ཡི་མནའམ་འདི་ལོག་མིང་རང་དང་བསྡུས་ནས་ཟེརཝ་ད་ལུ་ཡར་ཁྲི་ལྡེ་གཙུག་བརྟན་ཁོ་རའི་གི་བཙུནམོ་སྦེ་བཞེས་བཞེསཔ་མས། ད་ཨ་ནི་དང་གཅིག་ཁར་བསྡུས་ཞིནམ་ཏེ་ཤཱཀྱ་མུ་ནེ་བཙལ་ཏེ་མཆོད་པ་བྱས་ཟེར་ཨིན་མས། ད་ཀུན་མཁྱེན་གྱི་གསུང་འདི་ཏེ་དམ་ར་དམ་ནི་འདི་གིས་ལཱ་ཁག་འདུག་པ་ཏེ། ཨ་ནི་ཡི་གུ་ཆུང་ཀུ་ཅིག་ནང་ལུ་ཏེ་ལོ་རྒྱུས་གནམ་མེད་ས་མེད་ཀྱི་དེ་ནང་ལུ་བསྟིམ་བཞག་སྦེ་ཞིནམ་ལས་ཏེ་ང་བཅས་ཀྱི་ཚན་པ་ཏེ་མགུ་འཐོམ་འཐོམ་ར་བཟོཝ་མས་ཏེ་ཨིན་མས། ད་ཨ་ནི་སྦེ་འབད། ད་ཨ་ནི་འབདཝ་ད་ལུ་དེ་ལས་ཏེ་ཁྲི་ལྡེ་གཙུག་བརྟན་ཁོ་ར་གིས་དེ་ལས་བུ་འདི་གི་མནའམ་སྦེ་བཙུགས་མི་དེ་ལས་གྱིམ་ཤང་དབང་ཕྱུག་ཟེར་མི་འདི་དང་གཅིག་ཁར་ད་ཁོ་ར་དེ་དང་གཅིག་ཁར་ཁོ་རའི་བཙུནམོ་སྦེ་བཞེས་སྦེ་ཞིནམ་ལས་ཏེ་ཧེ་མ་ཤཱཀྱ་མུ་ནེ་ཨ་ནི་སྦེ་དམ་བཅའ་སྟེ་འབག་བཞག་ཡི་པ་སྨོ། ཕར་ག་ཅི་ལོ་ར་ས་འཕྲུལ་སྣང་གི་གཙུག་ལག་ཁང་གི་ཨ་ནཱ་ལུ་ད་ཨ་ནི་ཚུ་བསྟེན་ཏེ་གི་སྦེ་ཏེ་ལོག་སྟེ་ར་ཏེ་མཆོད་པ་མངའ་བདག་ཨ་སྟག་ཧང་ལུ་སྦེ་ཕུལ་ཕུལཝ་ཨིན་ཟེར་མས། ད་ཁྲི་སྲོང་ལྡེ་བཙན་ཨིན་མས། ད་ཁྲི་སྲོང་ལྡེ་བཙན་གྱི་སྐོར་འདི་ད་ཨ་ཙི་མང་སུ་ཅིག་ཡོད་ལགས། ཏེ་ཁྲི་སྲོང་ལྡེ་བཙན་ཟེརཝ་ལས་འདི་ད་ཧ་ལམ་དུས་རབས་ཏེ་ལ་ལུ་གིས་དུས་རབས་བརྒྱད་པ་ཨིན་ཟེར་མས། ལ་ལུ་གིས་དགུ་པ་ཨིན་ཟེར་མས། དུས་རབས་འདི་གནམ་མེད་ས་མེད་མི་འགྲིག་པས། ང་འབད་བལྟ་བ་ཅིན་དུས་རབས་བརྒྱད་པའི་གི་སྨད་དང་དགུ་པའི་གི་སྟོད་ཨ་ནི་ཚུ་ལུ་ཕོག་དོ་འོང་ནི་མས་ལགས། ད་དེ་ལས་གང་ལྟར་ཡང་ད་དེ་གཉིས་ལ་འཇམ་པའི་དབྱངས་ཀྱི་སྤྲུལ་པའི་སྐུ་གཅིག་འཁྲུངས་ཟེརཝ་ད་ལུ་ད་ཨ་ནི་ཁྲི་ལྡེ་གཙུག་བརྟན་དང་དེ་ལས་ཨ་ནི་རྒྱ་ནག་གི་རྒྱལ་པོའི་གི་སྲསམོ་ཏེ་མ་ཤང་དབང་ཕྱུག་ཟེར་མི་འདི་ལུ་དེ་ལས་ཏེ་ཧེ་མ་གི་སྲས་འདི་གཤགས་སོ་ནུག་སྨོ་ཤིག། བུ་འདི་མནའམ་བཙུགས་འབདཝ་ད་ལུ་ཏེ་གཤགས་སོ་ནུག། ཏེ་འཇང་ཚ་ལྷ་ཡོན་ལ་རྒྱ་ཡི་སྲས་མོ་གྱིམ་ཤང་དབང་ཕྱུག་བླམ་པའི་བུ་ཞིག་ཨིན་པས། དེ་ལས་མིང་རང་དང་བསྡུས་ནས་ཤཱཀྱ་མུ་ནེ་བཙལ་ཏེ་མཆོད་ཟེར། ད་དེ་ལས་ཁྲི་སྲོང་ལྡེ་བཙན་གྱི་སྐོར་ནང་ལུ་དེ་ལས་ད་རྒྱལ་པོ་ཁྲི་ལྡེ་གཙུག་བརྟན་དང་དེ་ལས་རྒྱ་ནག་རྒྱལ་མོའི་སྲསམོ་ཏེ་ད་གྱིམ་ཤང་དབང་ཕྱུག་ཟེར་མི་འདི་ལུ་ཏེ་འཇམ་པའི་དབྱངས་ཀྱི་སྤྲུལ་པའི་སྐུ་གཅིག་འཁྲུངས་ཅི་ཟེར་མས། ད་ཨ་ནི་ག་སྨོ་མཚན་ཁྲི་སྲོང་ལྡེ་བཙན་ཟེར་བཏགས། ཏེ་ཆུང་ངུའི་དུས་སུ་རྒྱ་ཡི་ཡུལ་དུ་སང་ཤི་ལ་སོགས་པའི་མི་བཞི་ཆོས་འཚོལ་དུ་བཏང་། ཏེ་ཁོ་དགུང་ལོ་ཆུང་ཀུ་སྦེ་ཏེ་བཞུགས་པའི་སྐབས་ལས་ར་ཏེ་རྒྱ་ཡི་ཡུལ་དུ་སང་ཤི་ལ་སོགས་པའི་མི་བཞི་ཏེ་ཡར་རྒྱ་ནག་ལུ་ཆོས་འཚོལ་བར་བཏང་ཡི། ཆོས་འཚོལ་དུ་བཏང་། དེ་དག་གིས་རྒྱ་ཡི་རྒྱལ་པོའི་དྲུང་དུ་ཕྱིན་ཟེར། ཏེ་དེ་ལས་ཁོང་ཡར་ཆོས་འཚོལ་བར་འགྱོ་མི་འདི་ཚུ་གིས་སང་ཤི་ཁོང་མི་བཞི་འདི་གིས་ཏེ་རྒྱ་ནག་རྒྱལ་པོའི་གི་ཏེ་སྐུ་མདུན་ལུ་བཅར། དེ་ལ་ཞུས་ནས་དགོངས་པའི་ལུང་འབོགས་པའི་ཧ་ཤང་དང་མཇལ་ནས་ལེགས་པར་མནོས་ཟེར། དེ་ལས་ཡར་རྒྱལ་པོའི་སྐུ་མདུན་བཅར། ང་བཅས་མར་ལས་ཡར་བོད་ལས་ཡར་ཏེ་བོད་ཀྱི་རྒྱལ་པོ་ཁྲི་སྲོང་ལྡེ་བཙན་གྱིས་ནཱ་ཆོས་འཚོལ་བར་བཏང་བཏངམ་ཨིན་ཟེར། དེ་ལས་རྒྱལ་པོ་ལུ་ཞུ། དེ་ལས་རྒྱལ་པོ་གིས་བཀའ་གནང་སྟེ་གི་སྦེ་ཏེ་རོགས་ཡར་ལས་མར་ཏེ་ང་བཅས་ར་རྒྱ་ནག་ཧ་ཤང་གི་ཏེ་ད་དགོངས་པའི་གི་ལུང་གནང་མི་གི་ཏེ་ཧ་ཤང་དང་མཇལ་ཏེ་གི་སྦེ་དེ་ལས་དེ་ཚུ་རྒྱ་ནག་གི་ཧ་ཤང་གི་ལུགས་ཀྱི་ཏེ་དགོངས་པ་ཏེ་ལུང་འདི་ཚུ་ལེགས་ཤོམ་སྦེ་ཐོབ། ཧ་ཤང་དེ་མངོན་ཤེས་མངའ་ཡང་། ད་ཨ་ནི་གི་ཁོང་ལུ་ལུང་གནང་མི་གི་ཧ་ཤང་དེ་ཧ་ཤང་དེ་སྤྱིར་བཏང་གི་ཧ་ཤང་ཟེར་མི་དེ་ཁོང་རའི་གི་ཏེ་ཆོས་ལུགས་ཀྱི་མིང་ཅིག་སྦེ་བཞགཔ་མས། ཏེ་བླམ་ཁོ་རའི་གི་མཚན་ངོ་མ་ཁ་གསལ་མིན་ནུག་ལགས། ཏེ་ད་ལུ་རྒྱ་ནག་གི་ཧ་ཤང་གི་བླམ་ག་ཟེར་མི་འདི་ཨིན་ན། རྒྱ་ནག་ལུ་ཧ་ཤང་དང་ཧུ་ཤང་ཟེར་གཉིས་ཡོད་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ཧ་ཤང་དེ་མངོན་ཤེས་མངའ་ཡང་ཟེར་མས། ད་ཧ་ཤང་དེ་ཨ་ནི་ཁོང་ལུ་ལུང་གནང་མི་གི་ཧ་ཤང་རྒྱ་ནག་གི་བླམ་དེ་མངོན་ཤེས་ཡོད་མི་ཅིག་ཨིན་མས་ཟེར་མས་པ། ད་ཨ་ནི་འབདཝ་ད་ཨ་ནི་གི་སང་ཤི་ལ་སྟོན་པའི་གདོང་མ་ཅན་གྱི་ཡུལ་དུ་དམ་པའི་གི་ཆོས་དར་བར་བྱེད་པའི་བྱང་ཆུབ་སེམས་དཔའ་ལུང་བསྟན་པ་དེ་ཁྱོད་ཡིན་ཟེར། ཏེ་ཨ་ནི་སང་ཤི་ཟེར་མི་ལས་ཏེ་སྲོང་བཙན་ཁྲི་སྲོང་ལྡེ་བཙན་གྱིས་ཆོས་འཚོལ་བར་ཆོས་ཞུ་བར་བཏང་མི་དེ། ད་ཨ་ནི་སང་ཤི་ལུ་ཏེ་ཆོས་སྟོན་པ་བཅོམ་ལྡན་འདས་ཀྱིས་གདོང་མ་ཅན་གྱི་ཡུལ་ནང་ལུ་དམ་པའི་ཆོས་དར་བར་བྱེད་པའི་གི་བྱང་ཆུབ་སེམས་དཔའ་ཅིག་ཡོད་ཟེར་ལུང་བསྟན་མི་དེ་ཨ་ནི་ཁྱོད་ཨིན་ཟེར། རྒྱ་གར་གྱི་མཁན་པོ་ཞི་བ་འཚོ་ཞེས་བྱ་བ་དེ་བོད་ཀྱི་གདུལ་སྐལ་ཡིན་ཟེར། ད་མར་རྒྱ་གར་གྱི་མཁན་པོ་ཞི་བ་འཚོ་ཟེར་མི་ཅིག་ཡོད། ཨ་ནི་ཡང་ཁྱེད་བོད་ཀྱི་གདུལ་སྐལ་ཨིན་ཟེར། དེ་མ་ཡིན་པ་གང་གིས་ཀྱང་ཕན་མི་ཐོགས། ད་ཨ་ནི་མ་ཞུ་བ་ཅིན་ཏེ་བླམ་གཞན་གང་གིས་ཏེ་བོད་འདི་བཏུལ་མི་ཚུགས་ཟེར། བོད་ལུ་ཕན་མི་ཐོགས་ཟེར། ད་དེ་རྣམས་ཀྱིས་སྦྱར་ནས་ཆོས་བམ་པོ་སྟོང་ཙམ་གནང་། ད་ཨ་ནི་ཁོང་ཡར་རྒྱ་ནག་ལུ་འགྱོ་མི་ད་སང་ཤི་ལ་སོགས་པ་མི་བཞི་དེ་གིས་ཏེ་ཡར་རྒྱ་ནག་ལས་ཏེ་ད་ཆོས་བམ་པོ་སྟོང་དེ་ཅིག་ཏེ་ད་ཡར་ལས་མར་བསྣམས་བྱོན་མི་ལོ་རྒྱུས་མས། ཧ་ཤང་ཞིག་ཀྱང་ཏེ་ཁོང་དང་གཅིག་ཁར་ད་རུང་ཡར་རྒྱ་ནག་གི་ཏེ་དགེ་སློང་ཅིག་ཏེ་ད་སྤྱན་དྲངས་ཏེ་གིས་འོངས་པ་བོད་དུ་སླེབས་པའི་ཚེ་ཟེར། ཏེ་མར་ཁོང་མར་བོད་ལུ་ལྷོད་པའི་སྒང་ལས་དེ་ལས་ཏེ་ག་ཅི་ལོ་ཁྲི་ལྡེ་གཙུག་བརྟན་དགོངས་པ་རྫོགས་སོ་ནུག་ཟེར་མས་པ་ལགས། ཨིན་མས། ད་བོད་དུ་སླེབས་པའི་ཚེ་ཡོད་སྨ་རེ། ད་ཁྲི་ལྡེ་གཙུག་བརྟན་དུ་དགོངས་པ་རྫོགས། ད་བོད་དུ་སླེབས་པའི་ཚེ། ད་ཨ་ནི་སྦེ་སྐབས་སུ་དེ་ཆུང་ངུའི་དུས་སུ་རྒྱ་ཡི་ཡུལ་དུ། དེ་ཆུང་ངུའི་དུས་སུ་ཟེར་བའི་སྐབས་སུ་ལུ་ད་ཁོང་ཡང་ཁྲི་སྲོང་ལྡེ་བཙན་སྐུ་ན་ཆུང་ཀུ་སྦེ་སྡོད་པའི་སྐབས་ལུ་ཁོང་ཡང་རྒྱ་ནག་ལུ་ཆོས་འཚོལ་བར་བཏང་མི་དེ་ཁྲི་ལྡེ་གཙུག་བརྟན་ཁོ་ར་ཨིན་མས་ལགས། ཁོ་ར་དགུང་ལོ་བགྲེས་ཏེ་བཞུགས་ཏེ། ད་ང་གིས་ཨ་ནི་ལོ་རྒྱུས་འདི་ད་ཨ་ནི་དེ་ཆུང་ངུའི་དུས་སུ་ཟེར། ད་ག་ཅི་ཁ་བརྗེད་དེ་དྲན་ནུག་པ། ཏེ་ཀུན་མཁྱེན་རིན་པོ་ཆེ་གིས་ཨིན་མས། ཏེ་ཁོ་ར་འབད་ས་ལེགས་ཤོམ་སྦེ་མཁྱེན་དོ་འོང་། ཏེ་ང་བཅས་ནཱ་ལཱ་ཁག་རྐྱབ་མས། ད་ཨ་ནི་འབདཝ་ད་ལུ་ད་ཁྲི་སྲོང་ལྡེ་བཙན་དགུང་ལོ་ཆུང་ཀུ་སྦེ་བཞུགས་པའི་སྐབས་ལུ་དེ་ལས་ཁྲི་ལྡེ་གཙུག་བརྟན་གྱིས་རྒྱ་སང་ཤི་ཨ་ནི་ག་ཅི་ལོ་སང་ཤི་ལ་སོགས་པ་ཁོང་མི་བཞི་འབད་མི་ཅིག་ཏེ་རྒྱ་ནག་ལུ་ཆོས་འཚོལ་བར་བཏང་། ཁོང་གིས་ཡང་རྒྱ་ནག་རྒྱལ་པོའི་གི་སྐུ་མདུན་བཅར། རྒྱ་ནག་གི་ཧ་ཤང་གི་བླམ་ཅིག་ལས་དམ་པའི་ཆོས་ཀྱི་ལུང་འདི་ཚུ་དགོངས་པའི་ལུང་འདི་ཚུ་ཞུ། ཏེ་ཨ་ནི་ཁོང་ལུ་ལུང་གནང་མི་གི་བླམ་འདི་མངོན་ཤེས་ཡོད་ནི་འདི་གིས་སང་ཤི་ལུ་ཆོས་སྟོན་པ་བཅོམ་ལྡན་འདས་ཀྱིས་གདོང་མ་ཅན་གྱི་ཡུལ་བོད་ཀྱི་ཡུལ་ལུ་དམ་པའི་ཆོས་དར་བར་བྱེད་པའི་ལུང་བསྟན་པའི་བྱང་ཆུབ་སེམས་དཔའ་འདི་ཁྱོད་ཨིན་ཟེར། ད་ཁྱོད་ཀྱིས་མར་རྒྱ་གར་གྱི་མཁན་པོ་ཞི་བ་འཚོ་ཟེར་མི་ཅིག་ཨ་ནི་བོད་ཀྱི་གདུལ་སྐལ་ཨིན། ཁོ་སྤྱན་དྲངས་ཟེར། ཁོ་མ་ཡིན་པ་གཞན་ག་གིས་ཏེ་བོད་ལུ་ཕན་མི་ཐོགས་ཟེར། ད་ཨ་ནི་འབད་ཞིནམ་ལས་ཏེ་ཁོང་རྣམས་ཀྱིས་ཏེ་རྒྱ་ནག་ལས་མར་ཆོས་བམ་པོ་སྟོང་དེ་ཅིག་བསྣམས་བྱོན། དེ་དང་གཅིག་ཁར་རྒྱ་ནག་ཧ་ཤང་གི་དགེ་སློང་ཅིག་སྤྱན་དྲངས་སྦེ་བོད་ལུ་སླེབས་པའི་གི་སྐབས་ལུ་ཏེ་རྒྱལ་པོ་ཏེ་ཁྲི་ལྡེ་གཙུག་བརྟན་འདི་དགོངས་པ་རྫོགས་སོ་ནུག་ཟེར་མས། རྒྱལ་པོ་ཚེ་འདས། ཏེ་རྒྱལ་པོ་ཆུང་ཟེར་ཁྲི་སྲོང་ལྡེ་བཙན་འདི་དགུང་ལོ་ཆུང་ཀུ་སྦེ་ཨ་ལུ་སྦེ་བཞུགས། དེ་ལས་བློན་པོ་རྣམས་ཀྱིས་ཆོས་ཁྲིམས་བཤིག་སྟེ་དམ་ཆོས་བྱས་པ་བྱུང་ན། ཏེ་ད་ཨ་ནི་འབདཝ་ལས་ཏེ་རྒྱལ་པོ་སྲས་ཆུང་ཀུ་སྦེ་རྒྱལཔོ་ཁོ་ར་ཁྲི་ལྡེ་གཙུག་བརྟན་ཁོ་ར་གཤགས་སོང་སྦེ་ཏེ་འོག་གི་བདུད་ཀྱི་བློན་པོ་འདི་ཚུ་གིས་ཏེ་ཆོས་ཁྲིམས་ག་ཡང་བཤིག། དམ་པའི་གི་ཆོས་འབད་མི་ཡོད་པ་ཅིན་དེ་ལས་ཏེ་ཁྲིམས་བཏང་ཡར་ལས་བཏོན་བཏང་། ཤཱཀྱ་མུ་ནི་རྒྱ་ཡུལ་དུ་བསྐྱལ་བ་ཙམ། ཤཱཀྱ་མུ་ནི་འདི་རོགས་མར་རྒྱ་ནག་ལས་ཡར་འབག་འོང་མི་ཏེ་མེན་ལོ་འདི་ར་མར་བསྐྱལ་ད་ཟེར། ཇོ་བོ་ཤཱཀྱ་མུ་ནི་འདི། ཨ་ནི་རྒྱ་ལུ་བསྐྱལ་ནི་འབདཝ་ད་ལུ་མི་300་གིས་ཏེ་ད་ཡར་འཐུ་རུང་ཏེ་ཇོ་བོ་ཤཱཀྱ་མུ་ནི་འཐུ་མ་ཚུགས་པར་དེ་ལས་མར་བྱེམ་དོང་བརྐོ་བྱེམ་ནང་ལུ་ཏེ་ཇོ་བོ་ཤཱཀྱ་མུ་ནི་ཨ་ནི་སྦེ་སྦ་བཞག། དེ་ལས་ལྷ་ས་ལུ་བཤས་ར་བྱས་ཟེར། ལྷ་ས་འདི་དེ་ལས་ཏེ་ཤ་བསད་ས་གི་ཏེ་ཤ་ཁང་སྦེ་བཟོ་ནུག་ཟེར་མས། དེའི་ཚེ་སྣ་ནམ་ཁྲི་ཐོག་རྗེ་ཐང་སྣ་ནམ་ཁྲི་ཐོག་རྗེ་ཐང་ལྷ་པ་ཞེས་བྱ་བ་རྒྱབ་གྱེས་ནས་ཤི། ད་ཨ་ནི་ཁོང་གི་བློན་པོ་གི་གྲས་མས། ད་ཨ་ནི་ཁོང་གིས་ཨ་ནི་སྦེ་འབདཝ་ལས་བརྟེན་ཏེ་ཨ་ནི་གི་ཚེ་དེ་ལས་སྣ་ནམ་ཁྲི་ཐོག་ཨ་ནི་རྒྱལ་པོའི་གི་རྒྱལ་ཚབ་སྦེ་འབད་མི་འདི་རྗེ་ཐང་ལྷ་པ་ཟེར་མི་འདི་དོན་དག་ག་ནི་མེད་པར་རྒྱབ་ལས་མར་ཏེ་ག་འདི་གིས་སྦེ་ཏེ་ཨ་ནི་སྦེ་ཤི། སྐྱོ་སྤྲུལ་སྐལ་བཟང་རྒྱལ་སྒོ་བྱས་སྐམ་ནས་ཤི་ཟེར། རྒྱལ་སྒོ་བྱས་སྐམ་ནས་ཤི། ལྷ་བྱེ་འོག་ཏུ་བཅུག་པས་ལན་ཟེར་ནས་ཐོན། ད་ཨ་ནཱ་ལས་སྐྱོ་སྤྲུལ་སྐལ་བཟང་ཟེར་མི་འདི་དེ་ལས་ཏེ་རྒྱལ་ནས་ཕོ་ཐེ་ཤི་ཤི་འོང་ནི་མས་ད། ཨ་ནི་འབདཝ་ད་ལུ་ཏེ་ད་རྒྱལ་སྒོ་བྱས་ག་ཅི་སླབ་ཨིན་ན་མ་ཤེས་སྨ་རེ། སྐམ་ནས་ཤི་ཟེར། ཏེ་ཁོ་གཟུགས་སྐམ་སྟེ་རྒྱལ་པོའི་གི་ཆོ་འཕྲུལ་གྱིས་སྦེ་ཟེརཝ་འདྲས། ད་ཨ་ནི་སྦེ་ཤིཝ་ད་ལུ་ད་ཨ་ནི་ལུ་ཏེ་ཁོང་ར་གིས་ཏེ་མོ་བཏབ་འབདཝ་ད་ལུ་ཏེ་ད་ལྷ་ས་ཇོ་བོ་འདི་ད་དོང་བརྐོ་མར་བྱེམ་ནང་སྦ་བཞག་སྟེ་གིས་ལྷ་བྱེམ་འོག་ལུ་ཏེ་བཙུགས་བཞག་ནི་འདི་གིས་ཨིན་མས་ཟེར། དེ་ལས་ཨ་ནཱ་ལས་ཏེ་བྱེམ་ནང་ལས་ཏེ་ལྷ་ས་ཇོ་བོ་འདི་ཡར་བཏོན། ད་ཨ་ནི་བཏོན་ཞིནམ་ལས་དྲེའུ་གཉིས་ལུ་གིས་བཏེགས་ནས་མ་ཡུམ་སྐྱིད་གྲོང་ལུ་བསྐྱལ་ཡི་ཟེར་མས། ཏེ་ད་སྟོད་ཀྱི་ཁ་ཐུག་མས་སྨོ། མ་ཡུམ་སྐྱིད་གྲོང་ཟེརཝ་ལས། དེ་ལས་ཏེ་ ཧེ་མ་མི་300་གིས་ཏེ་ད་ང་བཅས་ར་ལྷ་འཐུང་མ་ཚུགས་མི་འདི་ད་ཨ་ནི་གུ་ལུ་ཏེ་དྲིལ་བུ་གཉིས་གུ་བཀལ་ཞིནམ་ལས་ཏེ་ཡར་མ་ཡུམ་གྱི་དྲུང་ལུ་བསྐྱལ་ནུག། ཁ་དྲག་དང་མགྲིན་བཟང་མགྲིན་བཟང་ངོ་། ཁ་དྲག་དང་མགྲིན་བཟང་མགྲིན་བཟང་ཞིག་གོ་ཟེར། དེ་ཁོང་ཚོས་ཆོས་འབད་ཧ་ཅང་ལོག། ཁ་དྲག་དང་མགྲིན་བཟང་ཞིག་གོ་ཟེར་མི་འདི་ད་ཨ་ནི་ཁ་དྲག་དང་མགྲིན་བཟང་ཞིག་གོ་ཟེར་མི་འདི་མ་ཤེས་སྨ་རེ། ག་ཅི་སླབ་ཨིན་ན། དེ་ཁོང་ཚོས་ཆོས་འབད་ཧ་ཅང་ལོག། གསལ་སྣང་སང་ཡུལ་གྱི་བློན་པོ་བསྐོས་ཏེ་བརྫངས་སོ་ཟེར། ཏེ་ཁ་དྲག་དང་མགྲིན་བཟང་ཞིག་ཟེར་མི་འདི་ཏེ་མི་འོང་ནི་མས། ཏེ་སྲས། དེ་ལས་དེ་ཁོང་ཚོས་ཆོས་འབད་ཧ་ཅང་ལོག་ཟེར། དེ་ལས་ཏེ་ཧ་ཤང་ཟེར་མས། དེ་ལས་ཨ་ནི་ཁོང་ཆ་ཁྱབ་ཀྱིས་ཡར་ལས་མར་འབག་འོང་མི་གི་ཆོས་འདི་ཚུ་ཡང་འབག་བཞག། ཏེ་རྒྱ་ནག་གི་ཨ་ནི་སང་ཤི་དང་དེ་ཚུ་གིས་ཏེ་འོ་མ་བློན་པོ་དེ་ཚུ་གིས་སངས་རྒྱས་ཀྱི་བསྟན་པ་དར་མི་སྟེར་བ་དེ་ཆོས་ད་ཨ་ནི་འབདཝ་ད་ལུ་དེ་ལས་ཏེ་དམ་པའི་གི་ཆོས་འདི་ཚུ་ཡང་འབག་བཞག། ཡར་རྒྱ་ནག་ལས་ཕར་འཁྱིད་འོང་མི་ཧ་ཤང་དེ་རུ་ཡང་རྒྱ་ནག་ལུ་ལོག་བཏང་། དེ་ལས་གསལ་སྣང་མ་ཡུམ་གྱི་བློན་པོར་བསྐོས་ཏེ་བརྫངས། ཏེ་གསལ་སྣང་ཟེར་མི་འདི་ཏེ་མ་ཡུམ་གྱི་ཁ་ཐུག་བློན་པོ་བསྐོས་ཏེ་གི་སྦེ་མར་ད་ཏེ་བཏང་ཡི་ཟེར་མས་ལགས། དེ་ནས་རྒྱལ་པོ་ལོ་13་ལོན་པ། དེ་ལས་རྒྱལ་པོ་ཁྲི་སྲོང་ལྡེ་བཙན་དགུང་ལོ་13་བཞེསཔ་ད་ལུ་དེ་ལས་ཏེ་རྒྱལ་ས་ལུ་ཏེ་རྒྱལ་པོའི་ཁྲི་མངའ་གསོལ། ཡབ་མེས་ཀྱི་ལེའུ་ཚེ་གཏམ་དུ་མཛད་པ་ན་ཆོས་ཀྱི་གཏམ་བྱས། ཆོས་འབད་པ་བླངས་ཏེ་གཟིགས་པས་དད་པ་གྱུར། ད་ཨ་ནི་ལས་ཏེ་ཁོ་ར་ཡང་ཡབ་མེས་ཏེ་ཁྲི་སྲོང་ལྡེ་བཙན་ལས་མར་གྱི་ཏེ་ད་རུང་ཨ་ནི་གསུངས་བཞག་བཞག་པའི་གི་ད་ཡི་གུ་ཡིག་ཆ་འོ་མ་ཏེ་སྨོ་ཤིག། ཨ་ནི་འདི་ཚུ་གི་ལོ་རྒྱུས་ཏེ་ད་འདི་ཚུ་གཏམ་ཏེ་འདི་ཚུ་ཡར་ལས་མར་ལོ་རྒྱུས་འདི་ཚུ་བལྟཝ་ད་ལུ་ཆོས་ཀྱི་གཏམ་བྱས་ཟེར། ཏེ་ཆོས་ཀྱི་གཏམ་ཧེ་མ་ཆོས་ཀྱི་བསྟན་པ་ཨ་ནི་སྦེ་དར་ནུག། ཡབ་མེས་ཀྱི་སྐབས་ལུ་ཨ་ནི་སྦེ་ཨིན་མས་ཟེར། ཏེ་ཆོས་འབད་པ་བླངས་ཏེ་དེ་ལས་ཧེ་མ་ཨ་ནི་ཆོས་མར་འབག་བཞག་མི་འདི་ཁོང་གིས་ད་ལྟོ་འབག་བཞག་ཅི་ཟེར་གུ་ལས་ཐོན་དོ་བ་སྨོ། ཨ་ནི་ཏེ་ཡར་བཏོན་ཏེ་གི་གཟིགསཔ་ད་ལུ་ཏེ་ཆོས་ལུ་དད་པ་སྐྱེས། དེ་ལས་རྒྱ་མི་མགོ་དང་ཁ་ཆེ་ཨ་ནན་ཏེ་བསྒྱུར་ཟེར། དེ་ལས་ཨ་ནི་ལས་ཏེ་ཡར་རྒྱ་ནག་གི་མི་མི་མགོ་ཟེར་མི་འདི་དང་ཡར་ཁ་ཆེ་ལས་འོང་མི་པཎྜི་ཏ་ཨ་ནན་ཏ་གིས་ཏེ་ཨ་ནི་ཆོས་འདི་ཚུ་བོད་སྐད་ལུ་བསྒྱུར། ཏེ་བློན་པོ་ཞང་གྲོང་པ་ཟེར་དེ་ད་ཁམས་གྲོང་པ་ཟེར་ན་ཡི་གུ་དང་འཁྲུལ་ཅིག་མིན་ནུག་ཨ་ནཱ། བློན་པོ་ཁམས་གྲོང་པ་སྐྱེས་ལ་སོགས་པས་ཏེ་ད་ཨ་ནི་བདུད་ཀྱི་བློན་པོ་འདི་ཚུ་གིས་རྒྱལ་པོ་གིས་ཨ་ནི་སྦེ་འབདཝ་ད་ལུ་ཏེ་དེ་ཚུ་འབད་ནི་མི་འོང་ཟེར་བཀག་པའི་ཨིན་ཟེར་མས། བཀགཔ་ད་ལུ་བློན་པོ་ཆོས་ལ་དཀའ་བ། བློན་པོ་ཆོས་ལ་དཀའ་བ་རྣམས་ཀྱིས་སང་ཤི་མ་ཡུམ་དུ་བརྫངས་ཟེར། ད་སང་ཤི་ཟེར་མི་ཡང་རྒྱ་ནག་ལུ་ཆོས་འཚོལ་ཡར་ལས་མར་རྒྱ་ནག་ཧ་ཤང་གདན་འདྲེན་འོང་མི་འདི་མས། ད་ཨ་ནི་བློན་པོ་ཆོས་ལུ་དཀའ་མི་འདི་ཚུ་གིས་ཏེ་སང་ཤི་འདི་ཡར་ལུ་བཞག་པ་ཅིན་ཁོ་ལུ་ཏེ་ཚེ་ལུ་ཉེན་ཁ་འོང་ནི་མས་ཟེར། ཏེ་མ་ཡུམ་ཟེར་མི་ནང་ལུ་བཏང་། གསལ་སྣང་གིས་མ་ཡུམ་དུ་མ་སྡོད་པར་རྒྱ་གར་དུ། དེ་ལས་སང་ཤི་དེ་ལས་གསལ་སྣང་འདི་ཧེ་མ་མ་ཡུམ་གྱི་བློན་པོ་སྦེ་བསྐོས་བཏང་ཡི་པ་ཏེ་སྨོ། གསལ་སྣང་ཟེར་མི་འདི། ད་གསལ་སྣང་གིས་མ་ཡུམ་ལུ་མ་སྡོད་པར་རུ་མ་ཁོ་རྒྱ་གར་ནང་སོང་། རྒྱ་གར་ལུ་ཕྱིན། དེ་ལས་མ་ཧཱ་བོ་དྷི་བྱང་ཆུབ་ཤིང་ཟེར། དེ་ལས་མ་ཧཱ་བོ་དྷི་མ་ཏེ་རྡོ་རྗེ་གདན་གྱི་བྱང་ཆུབ་ཤིང་། དེ་ལས་ནཱ་ལེནྡྲ་འདི་ཚུ་ལུ་མཆོད་པ་ཆེན་པོ་བྱས། ཏེ་ཁོ་ར་གནས་འདི་ཚུ་བསྐོར་སྦེ་ཏེ་ཡར་གཡུས་ཁ་ལོག། མཁན་པོ་བོ་དྷི་ས་ཏྭ་དང་མཇལ་ཏེ་མ་ཡུམ་དུ་སྤྱན་དྲངས་ཟེར། ཨ་ནཱ་ལས་ཏེ་ཁོ་གིས་མར་རྒྱ་གར་ནང་སོང་། མཁན་པོ་བོ་དྷི་ས་ཏྭ་དང་མཇལ། ཏེ་ཡར་མ་ཡུམ་གྱི་ཁ་ཐུག་ལུ་སྤྱན་དྲངས། གཙུག་ལག་ཁང་བཞེངས་ཡར་ལུ། མཁན་པོ་གིས་གསུངས་ནས་ཟེར། ཏེ་ཨ་ནི་མཁན་པོ་གིས་ཏེ་ཁྱུང་ཆེན་ཞི་བ་འཚོ་གིས་ཨ་ནི་གི་སྐབས་ལུ་ག་ཅི་གསུངས་ཡི་ཟེར་བ་ཅིན་བོད་ཀྱི་བཙན་པོ་དང་ཟེར། ཁྱོད་དང་ང་ཟེར་ཨ་ནི་གསལ་སྣང་ཟེར་མི་འདི་མས་ལགས། ཏེ་བོད་ཀྱི་བཙན་པོ་ཟེར་བ་ཅིན་རྒྱལ་པོ་ཁྲི་སྲོང་ལྡེ་བཙན། ཏེ་ཁྱོད་དང་ཟེར་མི་འདི་ཏེ་གསལ་སྣང་། དེ་ལས་ང་། ཏེ་མཁན་པོ་ཞི་བ་འཚོ་ཁོ་ར་གསུམ། ལ་ལུ་ཅིག་གིས་སློབ་དཔོན་པདྨ་འབྱུང་གནས་སྦེ་བཤདཔ་མས་པ། དེ་མེན་མས་ལགས། ཨ་ནི་ཏེ་ག་ཅི་ལོ། བོད་ཀྱི་རྒྱལ་པོ་ཁྲི་སྲོང་ལྡེ་བཙན། དེ་ལས་གསལ་སྣང་། དེ་ལས་མ་ཡུམ་གྱི་བློན་པོ་སྦེ་བཏང་མི་འདི། དེ་ལས་མཁན་པོ་ཞི་བ་འཚོ་གསུམ། འོད་སྲུང་གི་བསྟན་པ་ལ་ཟེར་ད་ལྟོ་ཕར་མཆོད་རྟེན་བྱ་རུང་ཁ་ཤོར་བཞེངས་མི་འདི་མས་ལགས། སངས་རྒྱས་འོད་སྲུང་གི་བསྟན་པ་ལུ་བྱ་རྫི་མ་ཡི་བུ་གསུམ་དུ་གྱུར་ནས་བོད་དུ་བསྟན་པ་སྤེལ་བར་སྨོན་ལམ་བཏབ་པ་ཡིན་ཟེར་ཨིན་མས། ད་ཨ་ནི་འབདཝ་ད་ལུ་ང་བཅས་ཧེ་མ་ད་དེ་ཚུ་གི་ལོ་རྒྱུས་སླབ་པ་ཅིན་གནམ་མེད་ས་མེད་ཡར་འགྱོ་ལགས། ཏེ་ཕར་སངས་རྒྱས་འོད་སྲུང་གི་བསྟན་པ་ལུ་ཏེ་ཁོང་བྱ་རྫི་མ་ཟེར་མི་འདི་རྒྱལ་པོའི་གི་བྱ་གསོ་མི་ཨིན་མས། ད་ཨ་ནི་གི་བུ་གསུམ་ལུ་སྐྱེས། ད་ཨ་ནི་བུ་གསུམ་འདི་ཏེ་ས་དང་རྡོ་བཀལ་གླངམོ་ཆེ་ཡོད་ཟེར་མས། ཨ་ནི་དང་གཅིག་ཁར་དེ་ལས་ཏེ་ཡུམ་བྱ་རྫི་མ་གིས་ཏེ་རྒྱལཔོ་ལས་ས་སྐྱིད་སྡུག་ཞུ། ད་ཨ་ནི་སྦེ་འབད་ཏེ་ད་ཨ་ནི་མཆོད་རྟེན་བྱ་རུང་ཁ་ཤོར་འདི་བཞེངས། མཆོད་རྟེན་བྱ་རུང་ཁ་ཤོར་འདི་བཞེངས། མཆོད་རྟེན་བྱ་རུང་ཁ་ཤོར་ཟེར་སླབ་དགོ་མི་འདི་ཏེ་རྒྱལཔོ་ལས་ཏེ་ས་ཅིག་སྐྱིད་སྡུག་ཞུ་ཞུཝ་མས། ཡུམ་བྱ་རྫི་མ་གིས་ང་ལུ་མཆོད་རྟེན་ཅིག་བཞེངས་ནི་སྦེ་ཨིན། ས་ཅིག་ཞུ་ན་ཚུ་ས་ག་དེམ་ཅིག་དགོ་ནི་ཟེར། ཏེ་ད་ཏེ་ང་ས་གནམ་མེད་ས་མེད་མི་ཐོབ་དོ་མས། ཏེ་མ་ཧེ་གི་ཀོ་གང་དགོ་ནི་ཟེར། ཏེ་མ་ཧེ་གི་ཀོ་གང་ར་འབད་བ་ཅིན་ཏེ་འབག་ཤིག་ཟེརཝ་ད་ལུ་ད་ཨ་ནི་མ་ཧེ་གི་ཀོ་འདི་གནམ་མེད་ས་མེད་ཀོ་ཆུ་ཆ་སི་སི་སྦེ་དྲག་སྟེ་གི་སྦེ། ད་ཨ་ནི་མ་ཧེ་གི་ཀོ་ཀོ་ཆུ་ཆ་སི་སི་དྲག་མི་ད་ལྟོ་ཕར་མཆོད་རྟེན་བྱ་རུང་ཁ་ཤོར་སྦོམ་ཆུང་ཨ་ནེམ་ཅིག་ཐོན་མི་འདི་མ་ཧེ་གི་ཀོ་ཅིག་ཨ་ནི་སྦེ་ཀོ་ཆུ་ཆ་སི་སི་སྦེ་དྲག་ཨ་ནི་གི་སྐོར་ར་རྐྱབ། ད་ཨ་ནི་གི་ས་ཅིག་ཏེ་ཐོབ་ཐོབ་པས་ཟེར་མས། ད་ཨ་ནཱ་ལུ་ཁོང་མོ་གི་བུ་གསུམ་དང་ ཏེ་ས་དང་རྡོ་གས་མི་གླང་ཆེན་ཅིག་ཡོད་ཟེར། ད་ཨ་ནི་སྦེ་མཆོད་རྟེན་གྱི་ལཱ་འདི་ཚུ་འགོ་བཙུགསཔ་ལས་མི་འདི་ཚུ་གིས་རྒྱལཔོ་ལུ་ཞུ་ལོ་རྐྱབ། ད་མ་ཨ་ནི་སྦེ་ཏེ་ས་སྦོམ་ཅིག་བཏོནམ་ད་མཆོད་རྟེན་བཞེངས་ཏེ་ཟེརཝ་ད་ལུ་དེ་ལས་རྒྱལ་པོ་གིས་ད་ཁྱད་མེད། ང་གིས་མོ་ལུ་ཏེ་མཆོད་རྟེན་བཞེངས་ད་ཟེར། ཏེ་ངེ་གི་ཁ་ལས་ཏེ་བྱ་རུང་ཟེར་ཤོར་སོ་ཡི་ཟེར། ད་ཨ་ནི་འབད་ནི་འདི་གིས་མཆོད་རྟེན་གྱི་མཚན་ལུ་བྱ་རུང་ཁ་ཤོར་ཟེར། བྱ་རུང་ཁ་ཤོར་གྱི་གནས་བཤད་ནང་ལུ་ཨ་ནི་སྦེ་ཡོད་ལགས། དེ་ལས་ཏེ་ད་ཨ་ནི་གི་སྐབས་སུ་ལུ་ཏེ་ཁོང་བུ་གསུམ་སྦེ་སྐྱེས་མི་འདི་ཁོང་གསུམ་ཨིན་པས་ལགས། ཏེ་ད་སྲོང་བཙན་སྒམ་ཁྲི་སྲོང་ལྡེ་བཙན། མཁན་ཆེན་ཞི་བ་འཚོ། ཏེ་གསལ་སྣང་། ད་ཨ་ནི་ཁྱེད་གསུམ་ཏེ་ང་བཅས་ཨ་ནི་སྦེ་སྨོན་ལམ་བཏབ་སྟེ་གི་སྦེ་ནཱ་བོད་ལུ་ཏེ་སངས་རྒྱས་ཀྱི་བསྟན་པ་སྤེལ་ནི་སྦེ་སྨོན་ལམ་བཏབ་བཏབཔ་ཨིན་ཟེར། དེ་འབདཝ་ད་ལུ་ཏེ་རྒྱལ་པོ་ཁྲི་སྲོང་ལྡེ་བཙན་མ་སྐྱེས། ཁྱོད་ཏེ་ནཱ་ར་མ་སོན་པར་ཏེ་ཡར་ཨ་ཙི་སྦོམ་ཐལ་མ་ཚུགས་པར་ང་ད་ལྟོ་ཚུན་ཚོད་ནང་འཁོད་ལུ་བོད་ཀྱི་རྒྱལ་རབས་དགུ་ཡི་གི་བར་དུ་ལུ་ཁྱེད་གཉིས་སྒུག་སྟེ་སྡོད་སྡོདཔ་ཨིན་ཟེར་གསུངས། ད་ཨ་ནི་འདི་ཚུ་ལ་ལུ་ཅིག་ཏེ་ལོ་ཚིགས་ཀྱི་བརྟག་པ་འབདཝ་ད་ལུ་ནད་ཅིག་འདི་མཁན་ཆེན་ཞི་བ་འཚོ་གིས་ལོ་900བཞུགས་མས་ཟེར་མི་འདི་མི་བདེན་མས་ཟེར་ལེ་སྦེ་དེ་སྦེ་འདུག་ལགས། ལོ་990འདི་འཛོལ་འཛོལཝ་ཨིན་པས་ཟེར་ཨིན་མས། ད་ཡར་ལས་མར་ང་བཅས་ར་མཁན་ཆེན་མགུར་བླ་མ་གི་རྣམ་ཐར་ནང་བལྟཝ་ད་ལུ་ཏེ་ད་མཁན་ཆེན་གྱི་འཁྲུངས་ཚུལ་དང་དེ་ཚུ་ལུ་བལྟཝ་ད་ལུ་ཧ་ལམ་ཏེ་བོད་ཀྱི་རྒྱལ་རབས་དགུ་ཚུན་ཚོད་ར་འདི་ག་དེ་སྦེ་བཞུགས་ཅི་ག་ཟེར་ལོ་900ཚུན་ཚོད་བཞུགས་ཅི་ག་ཟེར་གྱི་དོགས་པ་འདི་ད་ང་བཅས་ར་ལུ་ཡང་ཟཝ་མས་པ་ལགས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་བཙན་པོའང་མ་སྐྱེས། ཁྱོད་ཀྱང་ནཱ་ར་མ་སོན་པས། ཏེ་དེ་ལས་ང་འདི་ན་བོད་ཀྱི་རྒྱལ་རབས་དགུ་ཡི་བར་དུ་སྒུག་ཅིང་བསྡད་པ་ཡིན་གསུངས་ཏེ་གི་སྦེ་ཏེ་ལོག་སྟེ་ད་ཏེ་མར་བལ་པོར་ལོག་བྱོན་བྱོནམ་ཨིན་ཟེར། ད་རེས་ཨ་ནཱ་བཞག་དགོ་པས་ལགས། ནཱ་དཔེ་ཆ་ད་ནཱ་ལས་མར་ལོ་རྒྱུས་ལེ་ཤ་འབད་བ་ཅིན་ཏེ་ད་ཕར་ནང་ལུ་གནམ་མེད་ས་མེད་ཕར་ཨ་ནི་ལཱ་ཁག་རྐྱབ་མི་ལོ་ཌའུན་ལོཌ་འབདཝ་ད།